རྗེ་བཙུན་བླ་མ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ། མཆོད་དོ་སྐྱབས་སུ་མཆིའོ། བདག་གི་རྒྱུད་བྱིན་གྱིས་བརླབ་པར་མཛད་དུ་གསོལ། ཟེར་ད་གང་ཤར་གཏམ་གྱི་ཕྲེང་བ་ད་ང་བཅས་ཀྱི་དཔལ་ལྡན་འབྲུག་པའི་རྒྱལ་ཁབ་ནང་གི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་ཀྱི་གྲགས་པའི་གི་ཞབས་ས་ལས་ད་ང་བཅས་ར་རྗེས་འཇུག་གདུལ་བྱ་འདི་ཚུ་གི་ཏེ་ད་རྒྱུད་ལུ་དད་པ་བསྐྱེད་ནི། ཐར་པའི་གི་ས་བོན་བཏབ་ནི། དམ་པའི་གི་རྣམ་ཐར་ལུ་ཏེ་ང་བཅས་ར་གིས་ག་དེམ་ཅིག་དེ་ལུ་འཇུག་པ་ཅིན་ཏེ་ཨ་ནེམ་ཅིག་ཏེ་ང་བཅས་ར་ཏེ་ཐར་པའི་གི་ལམ་ལུ་འཇུག་པའི་གི་དགོས་པ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་ཁོང་རའི་གི་སྐུ་ཚེ་གི་མཛད་རྣམ་དེ་ཡང་གཞན་གྱི་བཅོས་བསླད་དང་དེ་ལས་སྒྲོ་བཏགས་སྐུར་འདེབས་དེ་བཟུམ་སྦེ་སྙན་ངག་གི་ཟོལ་བསྟོད་ང་བཅས་ར་རབ་བཏགས་ད་དེ་ཚུ་ག་ནི་མེད་པར་རང་བཞིན་བརྗོད་པའི་གི་ལམ་ལས་མར་དྲངས་ཏེ་གིས་སྦེ་ཏེ་ད་གནས་ཚུལ་རང་གི་གནས་ཚུལ་དྲང་པོར་བརྗོད་པ་གང་ཤར་གཏམ་གྱི་ཕྲེང་བ་ཟེར་མི་འདི་ཏེ་ད་སྐབས་སུ་བབ་པ་ད་ཨ་ནི་ད་རིས་མཇུག་བསྡུ་ནི་གི་ཨིན་ལགས། ད་ད་རིས་མཇུག་བསྡུ་ནི་གི་ནང་ལུ་ལྷོདཔ་ད་ལུ་ཏེ་ད་སྤྱིར་བཏང་གི་ཏེ་མནོ་བསམ་བཏངམ་ད་ད་ཨ་ནི་བཟུམ་གྱི་རྣམ་ཐར་འདི་ཚུ་ཏེ་ང་བཅས་ར་ཧེ་མ་ཡང་གནམ་མེད་ས་མེད་ཀྱི་མ་ཐོན་མས་ལགས། ད་རང་རྣམ་ཏེ་ད་བླམ་དགེ་བཤེས་གཉེན་ཁོང་ར་གི་ཞལ་ལས་གསུངས་བཞག་པ་རེ་རེ་གཉིས་གཉིས་མ་གཏོགས་ཅིག་པོ་ལགས། ད་མ་འོངས་པ་ན་ཡང་ཏེ་དེ་བཟུམ་ཐོན་མ་ལུ་དཀའ་ཡི་ཟེར་ཞུ་ནི། ཏེ་ད་རེས་ཁྲི་རབས་70པ་བཟུམ་ཅིག་གི་དབང་དུ་བཏང་བ་ཅིན་ཏེ་ཁོང་གི་རྣམ་ཐར་འདི་ཏེ་ང་བཅས་ར་གིས་མཇལ་བའི་སྒང་ལས་ཚིག་རེ་རེ་བཞིན་དུ་ལུ་ཏེ་ང་བཅས་ཀྱི་རྒྱུད་ལུ་ཕན་ཐོགས་ནི་གི་ལགས། ཏེ་གདམས་ངག་ཟབ་མོ་ཙང་ཙ་ར་འདུག་ཟེར་ཞུ་ནི་ལགས། དེ་ཡང་ང་བཅས་ར་འགྲོ་བ་མི་ཅིག་ཨིན་པ་ཅིན་མི་གཤིས་བཟང་པོ་ཅིག་ཨིན་མི་གི་ཆ་ལས་ག་དེ་སྦེ་འབད་དགོ་ག་ཟེར། གོ་བ་བརྡ་སྤྲོད་ཨིན་ན་མས་ལགས། དེ་དང་ཅོག་ར་འཐདཔ་སྦེ་ང་བཅས་ར་དམ་པའི་ཆོས་ཀྱི་སྒོ་རུ་ཞུགས་མི་ཅིག་ཨིནམ་འདྲཝ་ཅིག་འབད་བ་ཅིན་ཆོས་སྒོར་ཞུགས་མི་གི་མི་འདི་གིས་ཏེ་དེ་ལས་སྒོ་གསུམ་གྱི་སྤྱོད་པ་འདི་ཚུ་ག་དེ་སྦེ་འབད་དགོ་ག་ཟེར། དེ་དང་ཅོག་ར་འཐདཔ་སྦེ་ར་ད་ང་བཅས་ར་དམ་པའི་གི་ཆོས་ཀྱི་དབུ་ཁྲིད་དེ་གིས་སྦེ་དེ་ལས་སེམས་ཅན་གྱི་འདྲེན་པ་སྦེ་བྱོན། བསྟན་པའི་གི་མཛེས་རྒྱན་སྦེ་བྱོན་འབད་བ་ཅིན་དེ་ཚུ་ལུ་ཏེ་ད་ག་ཅི་ལོ་ཁྱད་ཆོས་ག་ཅི་དང་ག་ཅི་ཟེར་མི་འདི་ཚང་དགོ་པས་ན་ཟེར། ད་ང་བཅས་ར་བསམ་བཞིན་དུ་དེ་ལས་སེམས་ཅན་གྱི་དོན་དག་ལུ་བྱོན་བྱོན་མི་སྤྲུལ་པའི་སྐུ་ཨིནམ་འདྲཝ་ཅིག་འབད་བ་ཅིན་སྤྲུལ་སྐུ་འདི་ལུ་ཁྱད་ཆོས་ག་ཅི་དང་ག་ཅི་དགོ་པས་ན་ཟེར་མི་འདི་ཚུ་ཤུགས་ཀྱིས་ལས་སྟོན་ཏེ་འགྱོཝ་མས་པ་ལགས། ད་ཨ་ནི་འདི་ཚུ་ང་བཅས་ར་ཤུགས་བསྟན་གྱི་གོ་བ་འདི་ཚུ་ཡང་ཏེ་མ་པ་སྤྱིར་བཏང་གི་མཁས་མི་འདི་ཚུ་གིས་འདི་ཏེ་ད་ང་བཅས་ར་ཞུ་དགོཔ་ག་ཡང་མིན་ནུག་སྨོ་ལགས། ཏེ་ཨིན་རུང་ཡང་ཏེ་ད་ང་བཅས་ར་རྒྱལ་སྲས་ཞི་བ་ལྷ་ཡི་གིས་གསུངས་དོ་བཟུམ་སྦེ་ཨིན། ཏེ་ད་རང་དང་མཉམ་པའང་དམན་པའི་སྐྱེ་བོ་ཡིས། ཅི་སྟེ་འདི་དག་མཐོང་ན་དོན་ཡོད་འགྱུར། ཟེར་གསུངས་དོ་བཟུམ་སྦེ་ད་མི་རང་བཟུམ་ད་རང་དབང་སྐྱོ་བོ་ཏེ་གོ་ཐོབ་མེད་པ་ད་དེ་ཚུ་གི་དབང་དུ་བཏང་སྟེ་གིས་སྦེ་འབདཝ་ད་ལུ་དེ་ནང་ལུ་ཏེ་ང་བཅས་ར་ཤུགས་བསྟན་གྱི་གོ་བ་འདི་ཚུ་ལུ་ཡང་ཏེ་རང་གིས་ཐུགས་བསམ་བཞེས་དགོཔ་ལེ་ཤ་ཅིག་ར་འདུག་ཟེར། ད་མི་ང་དང་ང་བཟུམ་ཅིག་གིས་ད་ཤུགས་བསྟན་ཨ་ནི་ཨིན་པས་ཟེར་ཏེ་ཕར་མཐའ་གཅིག་ཏུ་ཏེ་ད་དེ་གསལ་རེ་རེ་སྦེ་མ་ཤེས་ཏེ་འབད་དེ་འབད་ས་ཅིག་རུང་ད་ཧ་ལམ་ཅིག་ཏེ་ང་བཅས་ར་འཇིག་རྟེན་གྱི་དཔྱེ་གཏམ་ལས་སླབ་ནི་ཡོད་ལགས། སྒོང་རྡོག་བསྲེགས་པའི་གི་དྲིམ་འདི་རློན་གོས་ཨིན་རུང་ཚོར་ཟེར་སླབ་དོ་བཟུམ་སྦེ་ཏེ་དེ་ནང་མ་དངོས་བསྟན་གྱི་ཏེ་བརྗོད་བྱ་འདི་ཚུ་རྗོད་བྱེད་ཀྱི་ཚིག་ལུ་ཏེ་ང་བཅས་ར་སྤྲོས་པའི་གི་ཏེ་ང་བཅས་ར་སྦུན་པ་ཟེར་སླབ་ཨིན་པས། སྙན་ངག་གི་རྒྱན་ལོ། སྡེབ་སྦྱོར་གྱི་ཚིགས་བཅད་ལོ། དེ་བཟུམ་མའི་གི་རྣམ་གཞག་ཏེ་དེ་ཚུ་ང་བཅས་ཀྱིས་མ་གོཝ་ག་ནི་ཡང་མེདཔ་ལགས། ད་བརྗོད་བྱ་གི་དོན་ལུ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ཏེ་བརྗོད་བྱ་གི་དོན་བཅུད་ཆ་མཉམ་མདོ་སྔགས་ཀྱི་དོན་གཅིག་ཏུ་བསྡུས་ཏེ་གིས་སྦེ་ཏེ་ང་བཅས་ཀྱི་ཉམས་ལེན་གྱི་གནད་ཀ་འདི་ཚུ་ཡང་ཏེ་ག་ཡང་དེ་ནང་ལུ་ཚངམ་སྦེ་ཏེ་གསུངས་ཏེ་གིས་འདུག་ཟེར་ཞུ་ནི། ད་དེ་དང་གཅིག་ཁར་ནཱ་ལས་མར་ཏེ་ཁ་ཙ་གི་འཕྲོ་མཐུད་ཁོ་རའི་གི་ཞལ་གདམས་ཏེ་ཚིགས་བཅད་བརྒྱད་པ་འདི་ཕྱེད་ཀ་བཞག་ཡི་ལགས། ད་ཨ་ནཱ་ལུ་ཕྱི་ཡི་བག་མེད་ལུས་ཀྱི་གོས་དང་བྲལ། ནང་གི་བག་མེད་སེམས་དང་ངོ་ཚ་ཁྲེལ་དང་ངོ་ཚ་བྲལ། དེ་ནི་བཟང་པོ་ཡོན་ཏན་ཐམས་ཅད་དང་། བྲལ་བའི་སྔ་ལྟས་ཡིན་ནོ་སྙིང་གཏམ་ཡིན་ཟེར། ད་གདམས་ངག་ད་ཨ་ནི་འདི་ཚུ་ང་བཅས་ཀྱི་སེམས་ལུ་བཞག་དགོ་པའི་གི་གདམས་ངག་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ད་རེས་ནངས་པ་གི་ཏེ་རུང་རྒྱལ་ཁབ་ཀྱི་འགྱུར་བ་ཏེ་ད་དུས་ངན་སྙིགས་མ་ལྔ་བདོ་གི་རང་རྟགས་ཟེར་རུང་འདྲ། ཏེ་ད་ལེ་ཤ་ཅིག་འགྱུར་བ་འོང་སྟེ་གིས་འབདཝ་ད་ལུ་ད་ཕྱི་གི་ལུས་འདི་ཚུ་བག་མེད་ཀྱི་དབང་དུ་སོང་། ཏེ་ཐ་ན་ལུ་གཟུགས་ཁ་ལུ་གོ་ལ་ཟེར་གནམ་མེད་ས་མེད་གྱོན་ནི་མེད་ལགས། ཏེ་ནམ་རྒྱུན་འདི་ཨ་ཙི་དྲག་པས། ཏེ་ག་ཡང་ར་བྱང་ནི་འདི་གིས་ཤ་ཁྲག་གི་ཕུང་པོ་འབད་ནི་འདི་གིས་ཏེ་ད་གོ་ལ་མ་གྱོན་པར་ཐབས་མེད་མས། ད་བྱཱར་ཨ་ཙི་ཙི་དྲོད་བཏབ་ཅི། ཏེ་བ་ཛར་ལས་མར་བལྟ་ཤིག་ལགས། ཏེ་བ་ཛར་ལས་མར་ཨ་ཙི་ཙི་འགྱོ་བལྟ་བ་ཅིན་དེ་ལས་ཏེ་གོ་ལ་མེད་པར་གཟུགས་འདི་ཧ་ལམ་ཅིག་ཏེ་ཕྱི་ག་དེ་སྦེ་སྟོན་པ་ཅིན་དྲག་ག་མནོ་སྟེ་གིས་སྦེ་ད་ཨ་ནི་སྦེ་འབད་མི་འདི་ཚུ་ཏེ་ཕྱི་གི་ལུས་ཀྱི་བག་མེད་མས་པ་ལགས། ཏེ་ང་བཅས་ར་འཇིག་རྟེན་ནང་ལུ་འགྲོ་སྟངས་ཅིག་ཡོད། ད་ཨ་ནི་དང་མ་མཐུནམ་འབད་སྒང་ལས་ཏེ་ད་དམ་པའི་གི་ཆོས་དང་འདི་ལོག་གེ། ཏེ་འཇིག་རྟེན་གྱི་ཡ་རབས་ཀྱི་སྤྱོད་པ་དེ་རྒྱས་ཏེ་གི་འགྱོཝ་ད་ལུ་ཏེ་ཕྱིའི་གི་བག་མེད་ལུས་འདི་ཏེ་གོས་དང་བྲལ་ཏེ་གི་སྦེ་ད་ང་བཅས་ར་ཕྱིའི་རྒྱལ་ཁབ་ལུ་དཔེ་བལྟ་སྟེ་གི་ད་ང་བཅས་ཀྱི་ནང་ལུ་ཡང་ཏེ་མང་སུ་མང་སུ་འོང་དོ་བ་ལགས། ཨ་ནི་མས་ལགས། ནང་གི་བག་མེད་ཁྲེལ་དང་ངོ་ཚ་བྲལ་བ་ཡིན། ཏེ་ནང་གི་བག་མེད་འདི་ང་བཅས་ར་ཁྲེལ་དང་ངོ་ཚ་ཟེར་མི་འདི་ཏེ་ད་འཇིག་རྟེན་ནང་ལུ་མི་ཡ་རབས་ཅིག་ཨིན་པ་ཅིན། ཏེ་ད་བུ་གཞི་འབད་ས་ཅིག་རུང་བུ་གཞི་བཟང་པོ་ཅིག་ཨིན་པ་ཅིན། ཕམ་འབད་ས་ཅིག་རུང་ཕམ་བཟང་པོ་ཅིག་ཨིན་པ་ཅིན། རྒྱུད་ལུ་དགོ་པའི་གི་ཏེ་ད་ཐུན་མོང་མ་ཡིན་པའི་གི་ཡོན་ཏན་འདི་ཁྲེལ་དང་ངོ་ཚ་འདི་ཨིན་མས་པ་ལགས། ང་བཅས་ར་བླམ་དང་སློབ་མ་ཅིག་འབད་རུང་ཡང་ཁྲེལ་དང་ངོ་ཚ་དགོ་པས་ལགས། འཇིག་རྟེན་ཡ་རབས་ཅིག་འབད་རུང་ཡང་ཁྲེལ་དང་ངོ་ཚ་དགོ་པས། གོངམ་དང་འོགམ་ཅིག་འབད་དེ་འབད་ས་ཅིག་རུང་ཡང་ཁྲེལ་དང་ངོ་ཚ་དགོ་པས། ང་བཅས་ར་སྤུན་སྤུན་ཆ་ཅིག་འབད་རུང་ཡང་ཁྲེལ་དང་ངོ་ཚ་དགོ་པས། རྟ་ལྟོ་ཚང་ཅིག་འབད་རུང་ཡང་ཁྲེལ་དང་ངོ་ཚ་ཅིག་དགོ་པས་ལགས། ཁྲེལ་དང་ངོ་ཚ་མེད་མི་གི་མི་འདི་དང་གཅིག་ཁར་ཏེ་འབྲེལ་བ་འཐབ་འདྲཝ་ཅིག་འབད་བ་ཅིན་ཏེ་དེ་ལེགས་ཤོམ་ཅིག་མ་པ་ལས་ར་མི་འགྱོ་བས་སྨོ། ཨ་ནི་སྦེ་འབད་ནི་འདི་གིས་ཏེ་ནང་གི་བག་ཡོད་པ་དང་ལྡན་པ་སྦེ། ཏེ་ང་ད་ཁ་ཙ་ཡར་གུ་ལས་གསུངས་དོ་བཟུམ་སྦེ་བག་ཡོད་བདུད་རྩིའི་གནས་ཏེ་བག་མེད་པ། ཕྱིའི་གནས་སུ་ཐུབ་པས་བཀའ་སྩལ་ཏོ་ཟེར་གསུངས་དོ་བཟུམ་སྦེ་ཨིན། ཏེ་བག་ཡོད་ཟེར་མི་འདི་གནམ་མེད་ས་མེད་ཁག་ཆེ་དྲགས། དྲན་ཤེས་བག་ཡོད་ཀྱི་སྒོ་ནས་བསྡམ་ནི་འདི་ལགས། ད་ཨ་ནི་སྦེ་འབདཝ་ད་ལུ་ད་ནང་གི་བག་མེད་འདི་ངོ་ཚ་གི་ཁྲེལ། ཏེ་ཁྲེལ་དང་ངོ་ཚ་དང་བྲལ་ཏེ་གི་སྦེ། ཏེ་ད་རང་ལུ་ལྟོས་པའི་གི་ཁྲེལ། གཞན་ལུ་ལྟོས་པའི་གི་ངོ་ཚ་ཟེར། ད་མི་ར་འབད་དེ་འབད་ས་ཅིག་རུང་ཏེ་ད་རང་གིས་ཕར་ལེགས་ཤོམ་འབད་བྱིན་མི་གི་མི་ཅིག་གིས་རང་ལུ་བཀྲ་མ་ཤིསཔ་འབད་བ་ཅིན་མི་ཨ་ནི་ལུ་ཁྲེལ་མེད་ངོ་ཚ་མེད་ཟེར་སླབ་ནི་ཡོདཔ་དེ་ཨིན་མས། ད་ཨ་ནི་ཁྲེལ་དང་ངོ་ཚ་གཉིས་ཟེར་མི་འདི་མ་པ་དོན་དག་འདི་གཅིག་མས་པ། དེ་འབདཝ་ད་ལུ་ཕར་ཡུལ་གྱི་སྒོ་ནས་འབདཝ་ད་ལུ་རང་གིས་ཏེ་མནོ་བསམ་བཏང་ཝའི་དེ་སྦེ་མི་བཏུབ་སྨ་རེ་ཟེར། ང་ལུ་ཏེ་མི་གཞན་གྱིས་ཁ་བཏང་འོང་། གོང་མ་གིས་སྒོམ་ཁྲིད་འོང་། ཕ་མ་གིས་སྒོམ་ཁྲིད་འོང་ཟེར་བ་ཅིན་ཏེ་རང་ལུ་ལྟོས་པའི་གི་ཁྲེལ་མས་པ། ཏེ་གཞན་ལུ་ལྟོས་པའི་གི་ངོ་ཚ་ཟེར་མི་འདི་ཏེ་ད་ཨ་ང་ཨ་ནི་སྦེ་འབད་བ་ཅིན་མི་བཏུབ་སྨ་རེ། ང་གོང་མའི་གི་སྐུ་མདུན་ལུ་ངོ་ཚ། དེ་བཟུམ་སྦེ་ཕ་མའི་གི་སྐུ་གདོང་ཁ་ལུ་ངོ་ཚ། ཆ་རོགས་ཀྱི་གདོང་ཁ་ལུ་ངོ་ཚ་ཟེར་ཨ་ནི་ཁྲེལ་དང་ངོ་ཚ་གཉིས་འདི། ཏེ་ད་རང་ལུ་ལྟོས་པའི་ཁྲེལ་དང་གཞན་ལུ་ལྟོས་པའི་གི་ངོ་ཚ་ཟེར། ངོ་ཚ་བ་གཉིས་འདི་ཨིན་ལགས། ད་ཨ་ནི་སྦེ་འབདཝ་ད་ཨ་ནི་གཉིས་འདི་ཡོད་པ་ཅིན་ཏེ་མི་འདི་གིས་སྤྱོད་པ་འབད་དེ་འབད་ས་ཅིག་རུང་གང་བྱུང་མང་བྱུང་མི་འབད། ལཱ་ག་ཅི་ར་འབད་དེ་འབད་ས་ཅིག་རུང་གང་བྱུང་མང་བྱུང་མི་འབད་བ། ད་ཨ་ནི་ད་རེས་ནངས་པ་ཁྲེལ་དང་ངོ་ཚ་ཟེར་མི་འདི་མེད་པའི་སྒང་ལས་གོངམ་དཔོན་གཡོག་མེད། ཕམ་དང་བུ་གཞི་མེད། བླམ་དང་སློབ་མའི་གི་གུས་ཞབས་ཟེར་མི་འདི་མེདཔ་འདི་ཏེ་ག་ཅི་ལས་བརྟེན་ཏེ་འགྱོཝ་སྨོ་ཟེར་བ་ཅིན་དེ་ལས་ཁྲེལ་དང་ངོ་ཚ་མེད་པའི་གི་རྟགས་ཨིན་ལགས། འཇིག་རྟེན་ཡ་རབས་ཀྱི་སྤྱོད་པ་དང་འགལ་བ་ཨིན། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཕྱིའི་རྒྱལ་ཁབ་ཀྱི་མི་དཔེ་བལྟ་ཞིན་ན་ཏེ་གོངམ་དཔོན་གཡོག་མེད། དེ་བཟུམ་སྦེ་ཕམ་དང་བུ་ཚུ་འབད་དེ་འབད་ས་ཅིག་རུང་ཕ་མ་ལུ་གུས་ཞབས་ཟེར་མི་འདི་མ་པ་ལས་ར་མེད་པར་ཏེ་རང་གི་བུ་ཚུ་གིས་ཏེ་ག་ཅི་ལོ་ལཱ་ག་ཅི་ར་འབད་རུང་ཏེ་ད་ཕ་མ་གིས་འབད་དགོ་མི་འདི་ཁོང་ཕམ་ཅིག་ཨིན་མི་གི་འགན་ཁུར་ཟེར། ཏེ་བརྩི་ནི་མ་གཏོགས་ཅིག་པོ་ཨའོ་ད་ང་ལུ་བཀའ་དྲིན་ཆེན་པོ་ཅིག་ཨིན་ཟེར་བརྩི་ནི་མིན་ནུག་པ་ཏེ། དེ་དང་ཅོག་ར་འཐདཔ་སྦེ་བླམ་དང་སློབམ་དང་འབད་དེ་འབད་ས་ཅིག་རུང་བླ་མ་སློབ་དཔོན་འདི་གིས་སློབ་མ་ལུ་ཡོན་ཏན་སྟོན་མི་འདི་སློབ་དཔོན་གྱི་འགན་ཁུར་ཨིན་ཟེར། དེ་གི་ཌིའུ་ཊི་ཨིན་ཟེར་སླབ་མས་པ་སྨོ། ཏེ་ཁོ་ར་རང་བཞིན་གྱིས་ཕོག་མི་ཅིག། ད་ཨ་ནི་འདི་ཚུ་བརྩི་ནི་ག་ནི་མེད་པའི་སྒང་ལས་ཏེ་ཁྲེལ་དང་ངོ་ཚ་མེདཔ་ཨིན་མས་ལགས། ད་ཨ་ནི་ཁྲེལ་དང་ངོ་ཚ་འདི་ར་མེད་པ་ལས་ཁྲེལ་དང་ངོ་ཚ་འདི་བཟང་པོ་གི་ཡོན་ཏན་ཐམས་ཅད་ཀྱི་རྟེན་ས་ཨིན་ཟེར། བཟང་པོ་གི་ཡོན་ཏན་ཐམས་ཅད་ཁྲེལ་དང་ངོ་ཚ་ལུ་བརྟེན་ཏེ་གིས་འགྱོ་དགོ་ཟེར། དེ་འབདཝ་ལས་བརྟེན་ཏེ་གིས་སྦེ་དེ་ནི་བཟང་པོའི་ཡོན་ཏན་ཐམས་ཅད་དང་བྲལ་བའི་སྔ་ལྟས་ཡིན་ནོ་ཟེར། དེ་ལས་ཏེ་དེ་ཁྲེལ་དང་ངོ་ཚ་འདི་ར་མེད་པའི་སྒང་ལས་ཏེ་ཨ་ནི་མི་འདི་གི་རྒྱུད་ལུ་ཏེ་བཟང་པོ་གི་ཡོན་ཏན་ཆ་མཉམ་ར་ཏེ་མེདཔ་འགྱོ་ནི་གི་སྔ་ལྟས་བཟུམ་ཅིག་ཨིན་ཟེར་མས་པ། ད་ཨ་ནི་བཟུམ་འདི་ཁྲེལ་དང་ངོ་ཚ་ཟེར་མི་འདི་གནམ་མེད་ས་མེད་ཀྱི་ཁག་ཆེ་དྲགས། འཇིག་རྟེན་གྱི་ཁ་ཐུག་ལས་འབད་ས་ཅིག་རུང་ཆོས་ཕྱོགས་ཀྱི་ཁ་ཐུག་ལས་འབད་ས་ཅིག་རུང་ང་བཅས་ཆ་རོགས་ཀྱི་བར་ན་གི་ཐ་དམ་ཚིག་ལས་རྒྱུ་འབྲས་རྩི་ཐངས་ཀྱི་ཁ་ཐུག་ལས་འབད་དེ་འབད་ས་ཅིག་རུང་རྩ་བ་ར་ག་ཡང་ཁྲེལ་དང་ངོ་ཚ་འདི་ལས་བརྟེན་ཏེ་འགྱོ་དགོ་པས་པ། ཨ་ནི་འབདཝ་ད་ལུ་ཏེ་ཁྲེལ་དང་ངོ་ཚ་འདི་ར་མེདཔ་འདྲཝ་ཅིག་འབད་བ་ཅིན་ཏེ་བཟང་པོའི་གི་ཡོན་ཏན་ཐམས་ཅད་དང་བྲལ་བའི་གི་ཏེ་སྔ་ལྟས་ཨིན། དེ་མ་པ་ལས་འབད་ནི་མི་འོང་གསུངས་མས། ད་ད་རེས་ནངས་པ་གི་འགྲོ་སྟངས་ནང་ལུ་ག་དེ་སྦེ་འདུག་ཟེར་བ་ཅིན་ཕྱིའི་ཡན་ལག་ཆ་རྣམས་བརྒྱན་པར་སྟོན་ཟེར། ད་ཕྱིའི་གི་གཟུགས་ག་དེ་དྲག་དྲག་སྟོན་སུ་སུ་ཕྱི་སྟོན་མས་པ་ཏེ། སྨོ། ད་ང་བཅས་ར་ཕོ་འབད་ས་ཅིག་རུང་མོ་འབད་ས་ཅིག་རུང་ཏེ་རང་གི་གསང་བའི་གི་གནས་འདི་རྐྱངམ་ཅིག་མ་སྟོན་མ་གཏོགས་ཅིག་པོ་ཏེ་གཞན་ཏེ་ཆ་མཉམ་ར་ཏེ་ཕྱི་ཁར་སྟོན་ཏེ་གིས་སྦེ་ཏེ་ཨ་ནི་སྦེ་འབད་མི་འདི་ཕྱིའི་གི་ཡན་ལག་ཆ་རྣམས་བརྒྱན་པར་སྟོན་ཟེར་མི་འདི་ཨ་ནི་མས་ལགས། ནང་སེམས་ཉོན་མོངས་རང་སར་འབྱོན་པར་སྟོན་ཟེར་མི་འདི་ད་རེས་ནངས་པ་ཏེ་ད་ཨ་ནེམ་ཅིག་འདུག་པ་ལགས། ག་ཅི་ར་འབད་དེ་འབད་ས་ཅིག་རུང་ཕར་ཕྱི་ཁ་ལུ་སྟོན་དགོ་ཟེར་སྦ་བཞག་ནི་མི་འོང་ཟེར་མི་ཅིག་འདུག་ལགས། ད་ཏེ་ཨ་ནི་སྦེ་འབདཝ་ད་ནང་སེམས་ཉོན་མོངས་ཆ་རྣམས་ཙིགཔ་ཟ་ཙིགཔ་ཟ་ཡི་གི་ཏེ་ཨ་ནི་རྣམ་འགྱུར་འདི་གནམ་མེད་ས་མེད་ཀྱི་སྟོན། ཕམ་འབད་རུང་གོངམ་འབད་རུང་རྐངམ་རྡོ་བཏབ། ད་ཨ་ནི་སྦེ་ཕར་སྟོན་བཏང་ད་པ་ཅིན་ཏེ་ཞི་འགྱོ་ཡི་ཟེར་མས་པ་ཁོ། ད་ཨ་ནི་ང་བཅས་ར་ནང་ཁོག་ནང་ལུ་ག་ཅི་བསྡམས་བཞག་པ་ཅིན་ཨ་ནི་གི་སྙིང་རླུང་གི་ན་ཚ་ཐོབ་ནི། སེམས་མ་སྐྱིད་པ། ཏེ་ད་རེས་ནངས་པ་སེམས་ཁམས་ཀྱི་ ནད་གཞི་ཟེར་བྱུང་ནི་འདུག་པ། ཨ་ནི་འདི་ཚུ་དེ་སྦེ་བྱུངམ་ཨིན་ཟེར། ད་ཕྱི་པའི་གི་ཁ་ཐུག་ལས་ཨ་ནེམ་ཅིག་འདུག་ལགས། ད་ཨ་ནི་ལས་བརྟེན་ཏེ་གིས་སྦེ་ཏེ་ནང་སེམས་ཀྱི་ཉོན་མོངས་པ་འདི་ཏེ་ད་ཕར་ཨིན་ཅི་མིན་ཅི་ཕྱི་རང་སེམས་རྗེན་པར་སྟོན་དགོ་ཟེར་མི་ཅིག། ད་ཡང་ན་ནང་སེམས་ཉོན་མོངས་རང་སེམས་རྗེན་པར་སྟོན་ཟེར་མི་འདི་ཏེ་རང་གི་རྒྱུད་ལུ་ཏེ་འདོད་ཆགས་ཞེ་སྡང་ང་རྒྱལ་ག་ཅི་ར་ཨིན་ཏེ་འབད་ས་ཅི་རུང་དེ་དག་ཐམས་ཅད་ཕར་སྦ་གསང་ག་ནི་མེད་པར་ཁྲེལ་དང་ངོ་ཚ་མེད་པའི་སྒང་ལས་ཏེ་དེ་སྟོན་ཏེ་འགྱོཝ་མས་པ། ད་ཨ་ནི་སྦེ་མེན་ན་ཟེར་མནོཝ་མས་ལགས། རང་སེམས་ཉོན་མོངས་རང་སེམས་རྗེན་པར་སྟོན་ཟེར་ན། ད་དེ་ནི་མི་གཙང་གང་ཡིན་བུམ་པ་བཞིན་ཟེར། ཏེ་དེ་མི་གཙང་གང་ཡིན་བུམ་པ་ཟེར་མི་འདི་ང་བཅས་ར་བུམ་པ་གསེར་གྱི་བཟོ་བཟོཝ་ཨིན་རུང་དངུལ་གྱི་བཟོ་བཟོཝ་ཨིན་རུང་ཕྱི་ལས་འབད་ས་གསེར་དང་དངུལ་གྱི་བཟོཝ་སྨོ། ནང་ཁོག་ནང་ལུ་ཏེ་མི་གཙང་བ་ཏེ་ད་ང་བཅས་ར་བཙོག་པ་ཨ་ཝ་ཆུ་ཨ་ནི་འདི་ཚུ་གིས་བཀང་སྟེ་གིས་བཞག་པ་ཅིན་ཏེ་ད་ཕྱི་རོལ་བཀྲ་ཡང་སྨད་བྱ་ཡིན་ཟེར། ཨ་ནི་ང་བཅས་ར་རིན་ཆེན་ཕྲེང་བ་ལས་ཨིན་ན་ཅིག་ལས་གསུངས་ཏེ་ཡོད་པ། མི་གཙང་གང་ཡིན་བུམ་པ་ནི། ཕྱི་རོལ་བཀྲ་ཡང་སྨད་བྱ་ཡིན། དྲི་དང་ཕྲེང་བ་གོས་དང་རྒྱན། གཙང་བའང་མི་གཙང་བྱས་པ་གང་ཟེར། ད་ང་བཅས་ར་སྐྱག་པ་ལ་སོགས་པ་མི་གཙང་བ་གིས་གང་ཡི་གི་གསེར་གྱི་བུམ་པ་དངུལ་གྱི་བུམ་པ་ཅིག་ཕྱི་ལས་དར་དང་གོས་ཆེན་གྱིས་སྤུར་ཏེ་བཞག་སྟེ་འབད་ས་ཅི་རུང་ཨ་ནི་ནང་ཁོག་ནང་ལུ་མི་གཙང་བ་ཨིན་པ་ཤེསཔ་འདྲཝ་ཅིག་འབད་བ་ཅིན་དེ་ལུ་ཞེན་པ་ལོག་པའི་གི་རང་བཞིན་ཅིག་ག་མེད། ཨ་ནི་བཟུམ་སྦེ་ར་ང་བཅས་ར་ཏེ་ད་ཁྲེལ་དང་ངོ་ཚ་མེད། ཕྱི་གི་ལུས་ཀྱི་ཏེ་སྤྱོད་ལམ་འབད་ས་ཅི་རུང་ཁྲེལ་ངོ་ཚ་དང་བྲལ། ནང་སེམས་ཀྱི་ཏེ་ད་མནོ་སྟངས་འབད་དེ་འབད་ས་ཅི་རུང་ཁྲེལ་ངོ་ཚ་དང་བྲལ། དེ་ལས་བརྟེན་ཏེ་གིས་དེ་གི་རྟགས་ཕྱི་ཁ་ལུ་ཐོན་མི་སྒང་ལས་ཏེ་ཕྱིའི་ལུས་ལུ་ཏེ་ད་ང་བཅས་ར་གོ་ལ་ཚུ་གྱོན་ནི་མེད། ནང་སེམས་ཀྱི་ཉོན་མོངས་པ་འདི་ཚུ་ཡང་དེ་ལས་ཏེ་དེ་ཐད་ཀར་ཐད་ཀར་ང་བཅས་ར་གཉེན་པོ་བསྟེན་ཏེ་གིས་སྦེ་ཏེ་འབུར་འཇོམས་བྱེད་ཚུགས་པ་ཅིན་ནི་རབ་ཨིན་པས་སྨོ། ཆགས་སོགས་ཉོན་མོངས་དང་པོ་སྐྱེས་མ་ཐག། འབུར་འཇོམས་བྱེད་པ་རྒྱལ་སྲས་ལག་ལེན་ཡིན་ཟེར། ད་དེ་སྦེ་མེན་པར་ཞིནམ་ད་དེ་ཁོ་ར་ག་ཨིན་པ་སྦེ་ཉོན་མོངས་པ་ཁོ་ར་ག་ཨིན་མི་འདི་བཅོས་མ་མ་ཡིན་པ་སྦེ་སྟོན་དགོ་ཟེར། ད་ཨ་ནི་སྦེ་འོངམ་ད་ལུ་ད་དེ་དཔེ་བཞག་པ་ཅིན་དེ་ནི་མི་གཙང་གང་ཡིན་བུམ་པ་དང་ཅོག་ར་འཐད་ཟེར་མས། མི་གཙང་བ་ཏེ་སྐྱག་པ་དང་གཅིན་པ་ཆུ་ལ་སོགས་པ་གིས་གང་བཞག་བཞག་པའི་གི་བུམ་པ་ཅིག་བཟུམ་སྦེ་བླུན་པོའི་གི་ངོ་ན་མཛེས་ཀྱང་དེ་དོན་དག་གང་ཡང་མེད་ཟེར། ད་ལྟོ་ང་བཅས་ར་སྐྱེ་བོ་བླུན་པོ་འདི་ཚུ་ངོ་ན་འབད་བ་ཅིན་པ་ཏེ་མི་འདི་གནམ་མེད་ས་མེད་ཨོ་ནེསི་ཨིན་མས་རོ། ཐད་རི་བ་རི་ཨིན་མས་ཟེར་ཙིགཔ་ཟ་ནི་ཟ་བའི་གི་རྣམ་འགྱུར་སེམས་སྐྱོ་སྐྱོ་བའི་རྣམ་འགྱུར་ཨ་ནི་སྦེ་སྟོནམ་མས་ཟེར་བ་ཅིན་ང་བཅས་ར་གཅིག་གི་ཁ་ཐུག་ལས་ད་རེས་ནངས་པ་ལུ་ཏེ་ད་ཡོན་ཏན་སྦེ་བརྩིཝ་མས་པ། ཏེ་ཡ་རབས་ཀྱི་ཁོངས་སུ་འབད་བ་ཅིན་ཡོན་ཏན་ནང་ལུ་མི་ཚུད་ཟེར་མས། བླུན་ངོར་མཛེས་ཀྱང་ཟེར་བླུན་པོ་མ་བརྟགས་ཇ་ཚོམ་ཅན། ཨ་ནི་འདི་ཚུ་གི་ངོ་ནང་ལུ་དེ་ལྟ་བུའི་གི་སྤྱོད་པ་ཏེ་ཕྱི་གི་ཡན་ལག་ལྗོན་པ་སྟོན་ནི་ནང་གི་སེམས་ཉོན་མོངས་པའི་རང་ས་སྟོན་ནི་འདི་ཚུ་ཏེ་ད་བླུན་པོ་གི་ངོ་ན་མཛེས་ཏེ་འབད་ས་ཅི་རུང་ཏེ་མཁས་པ་གིས་གཟིགས་པ་ཅིན་ཁྲེལ་ཡི་གི་རྒྱུ་ཨིན་ཟེར། དེ་ལས་བརྟེན་ཏེ་གིས་སྦེ་ང་བཅས་གྲུབ་ཐོབ་ཐང་སྟོང་རྒྱལ་པོ་གིས་གསུངས་དོ་བཟུམ་སྦེ་ཏེ་ད་ག་ཅི་ལོ། རྫུན་པ་ཐམས་ཅད་རྫུན་པ་མེན། མཁས་པའི་རྫུན་པ་བདེན་པ་ཡིན་ཟེར། བདེན་པ་མེན། དྲང་པོ་ཐམས་ཅད་དྲང་པོ་མེན། བླུན་པོའི་དྲང་པོ་འཁྱོག་པོ་ཡིན་ཟེར། དེ་ནི་ལས་འཁྱོག་པོ་ཐམས་ཅད་འཁྱོག་པོ་མེན། མཁས་པའི་འཁྱོག་པོ་དྲང་པོ་ཡིན་ཟེར་གསུངས་དོ་བཟུམ་སྦེ་ང་བཅས་ཀྱིས་ཡོན་ཏན་སྦེ་མཐོང་མི་འདི་ཏེ་རོགས་མཁས་པ་ཡོན་ཏན་དང་ལྡན་པ་འདི་ཚུ་གིས་གཟིགས་པ་ཅིན་ཏེ་སྐྱོན་སྦེ་འགྱོཝ་ཨིན། ཨ་ནི་སྦེ་འབད་དེ་འབདཝ་ད་ལུ་ཏེ་ད་བླུན་ངོར་མཛེས་ཀྱང་དོན་མེད་སྙིང་གཏམ་ཡིན་ཟེར། ཏེ་བླུན་པོ་མ་བརྟགས་ཇ་ཚོམ་ཅན་འདི་ཚུ་གི་ངོ་ནང་ལུ་ཏེ་ཨ་ནི་འདི་ཚུ་གི་སྤྱོད་པ་ཕྱིའི་སྤྱོད་པ་འབད་རུང་ཏེ་ཁྲེལ་ངོ་ཚ་མེད་མི། ནང་གི་སྤྱོད་པ་འབད་ས་ཅི་རུང་ཁྲེལ་ངོ་ཚ་མེད་མི་འདི་ཚུ་བླུན་པོ་གི་ངོ་ན་མཛེས་ཏེ་འབད་ས་ཅི་རུང་དེ་ལས་མཁས་པའི་གིས་གཟིགས་ཁྲེལ་ཡི་གི་རྒྱུ། ཕ་མ་གིས་གཟིགས་པ་ཅིན་ཁྲེལ་ཡི་གི་རྒྱུ། གོང་མ་གིས་གཟིགས་པ་ཅིན་ཁྲེལ་ཡི་གི་རྒྱུ། རང་གི་དྲིན་ཅན་གྱི་ཏེ་ད་དགེ་བའི་བཤེས་གཉེན་བླ་མ་དམ་པ་འདི་ཚུ་གིས་གཟིགས་པ་ཅིན་ཁྲེལ་ཡི་གི་རྒྱུ་ཨིནམ་ལས་བརྟེན་ཏེ་གིས་སྦེ་ཏེ་དོན་དག་གང་ཡང་མེད། དེ་བཟུམ་མ་པ་ལས་ར་འབད་ནི་མི་འོང་ཟེར་གསུངམ་ཨིན་པས། བླུན་ངོར་མཛེས་ཀྱང་དོན་མེད་སྙིང་གཏམ་ཡིན་ཟེར། མདོར་ན་སེམས་ཅན་ཉོན་མོངས་རྒྱུད་ལྡན་ཕྱིར། དེ་ཉིད་འཕེལ་བའི་ལས་ལ་ཀུན་ཀྱང་སྤྲོ་ཟེར། སྐྲ་སེར་སྐྱེ་བོའི་སྒྱུ་ཐབས་རིག་རྩལ་ལ། ཧ་ཅང་ཞེན་པ་མ་བྱེད་སྙིང་གཏམ་ཡིན་ཟེར། བཅུད་དོན་འདི་ཨ་ནཱ་སྟོན་ཏེ་གསུངས་ནུག་ལགས། ད་མདོར་ན་ཚུར་མདོར་བསྡུ་བ་ཅིན་ཏེ་ད་མང་དུ་བཤད་ད་ཅི་ཞིག་དགོས་ཟེར་ཨིན་མས། ཏེ་ད་རྒྱལ་སྲས་ཞི་བ་ལྷ་གིས་གསུངས་དོ་བཟུམ་སྦེ་བྱིས་པ་རང་གི་དོན་བྱེད་དང་། ཐུབ་པས་གཞན་གྱི་དོན་མཛད་པ། དེ་ཉིད་ཀྱིས་ནི་མཁས་པ་བཏུལ་ཟེར་གསུངས་དོ་བཟུམ་སྦེ་ཨིན་མས། ཡ་རབས་མ་རབས་སྤྱོད་པས་ཤེས་ཟེར། ད་ཨ་ནི་བཟུམ་སྦེ་མདོར་ན་ད་སྐྱོན་མ་པ་ལས་ར་མེད་པ། ཏེ་ཡོན་ཏན་ཀུན་དང་ལྡན་པ་ཅིག་ཨིན་དགོ་པ་ཅིན་ཏེ་སངས་རྒྱས་ཨིན་དགོ་པས། ཏེ་ང་བཅས་སངས་རྒྱས་མེན་མས། ཏེ་སོ་སོ་སྐྱེ་བོ་ཉོན་མོངས་པ་ཏེ་རྒྱུད་ལྡན་གྱི་གང་ཟག་ཨིན། དེ་ལས་བརྟེན་ཏེ་གིས་སྦེ་མདོར་ན་སེམས་ཅན་ཉོན་མོངས་རྒྱུད་ལྡན་ཕྱིར་ཟེར་ང་བཅས་ར་སེམས་ཅན་ཏེ་འགྲོ་བ་མི་ལས་འགོ་བཙུགས་ཏེ་གིས་སྦེ་ད་ལྟོ་གཙོ་བོ་ཏེ་བྱ་སྤྱོད་འདི་ཚུ་ང་བཅས་ར་འགྲོ་བ་མི་ལུ་བརྟེན་ཏེ་གིས་སྦེ་བཞགཔ་ཨིན་མས། མི་འདི་སྨྲ་ཤེས་དོན་གོ་བླང་དོར་གྱི་གནས་ཤེས་སྤྱོད་པའི་གི་རྣམ་དཔྱོད་ཡོད་པའི་ནི་འདི་གིས། ད་ཨ་ནི་སྦེ་འབདཝ་ད་ལུ་མདོར་ན་སེམས་ཅན་འདི་ག་ར་ཉོན་མོངས་པ་གི་རྒྱུན་དང་ལྡན་པ་ཨིན། ཉོན་མོངས་པའི་གི་རྒྱུན་དང་ལྡན་པ། ཉོན་མོངས་པ་མ་སྤངས་པ་འཁོར་བ་ལུ་ཡོད་མི་འདི་ཚུ་ལུ་སེམས་ཅན་ཟེར། ཉོན་མོངས་པ་འདི་ཚུ་སྤངས་ཚར། ཉོན་མོངས་པ་དང་བྲལ་ཚར། འཁོར་བའི་སྡུག་བསྔལ་ལས་གྲོལ་ཚར་བ་ཅིན་སངས་རྒྱས་ཟེར། ད་ཨ་ནི་སྦེ་འབད་དེ་འོངམ་ད་མདོར་ན་སེམས་ཅན་ཉོན་མོངས་རྒྱུད་ལྡན་ཕྱིར། དེ་ཉིད་འཕེལ་བའི་ཐབས་ལ་ཀུན་ཀྱང་སྤྲོ་ཟེར་མས་པ། རང་བཞིན་ངམ་ངམ་ཤུགས་ཀྱིས་ག་ར་ང་བཅས་ར་ཉོན་མོངས་པ་འདི་རྒྱུད་དོན་ཨིནམ་ལས་བརྟེན་ཏེ་གིས་སྦེ་ཉོན་མོངས་པ་འདི་ཡར་གོང་ནས་གོང་དུ་འཕེལ་བའི་ཐབས་ལུ་གནམ་མེད་ས་མེད་སྤྲོ་ཟེར་མས། ད་ཉོན་མོངས་པ་སྤོང་ནི་གི་ཐབས་ཅིག་སྟོན། ཉོན་མོངས་པ་འདི་ཟད་པའི་གི་ཐབས་ཅིག་སྟོན་པ་ཅིན་ག་ར་དེ་ལུ་མི་སྤྲོ་བས་པ་ཏེ་སྨོ་ཤིག། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཉོན་མོངས་པ་འདི་རྒྱུད་དང་ལྡན་པའི་གི་གང་ཟག་འབད་ནི་འདི་གིས་ཉོན་མོངས་པ་འདི་གོང་ནས་གོང་དུ་འཕེལ་བའི་ཐབས་ལུ་ཆ་མཉམ་ར་སྤྲོ་ཡི་ཟེར། ད་ཨ་ནི་སྦེ་འབདཝ་ད་ལུ་སྐྲ་སེར་སྐྱེ་བོའི་སྒྱུ་ཐབས་རིག་རྩལ་ལ། ཧ་ཅང་ཞེན་པ་མ་བྱེད་སྙིང་གཏམ་ཡིན་ཟེར། སྐྲ་སེར་སྐྱེ་བོ་ཟེར་བ་ཅིན་ཏེ་ད་རེས་ནངས་པ་ང་བཅས་ར་ཏེ་ད་འཛམ་བུ་གླིང་ནང་ལུ་རིགས་ཏེ་མགུ་ཏོ་དཀརཔོ་མགུ་ཏོ་གནགཔོ་ཏེ་རིགས་ལེ་ཤ་འདུག། ཤ་འབད་ས་ཅིག་རུང་ཤ་དཀར་པོའི་གི་རིགས། དམར་པོའི་གི་རིགས། སྨུག་པོའི་གི་རིགས། གནག་པོའི་གི་རིགས་ཟེར་སྨོ། ཝའིཊ་སྨོ། White people, black people, brown people ཟེར། ད་ཨ་ནི་སྦེ་ང་བཅས་ར་ཕྱིའི་གི་ཏེ་ད་ཤ་མདོག་ལས་བརྟེན་ཏེ་གིས་སྦེ་མི་རིགས་ཕྱེ་ནི། སྐྲ་ཡི་གི་མདོག་ལས་བརྟེན་ཏེ་གིས་མི་རིགས་ཕྱེ་ནི། ད་ལུང་ཕྱོགས་ཀྱི་ཁྱད་པར་ལས་བརྟེན་ཏེ་གིས་མི་རིགས་ཕྱེ་ནི་ཡོདཔ་ཏེ། ནུབ་ཕྱོགས་ཀྱི་མི། ཤར་ཕྱོགས་པའི་གི་མི། ལྷོ་ཕྱོགས་པའི་གི་མི། ཏེ་འཛམ་བུ་གླིང་ནང་ལུ། ད་ཨ་ནི་སྦེ་འབདཝ་ད་ལུ་སྐྲ་སེར་སྐྱེ་བོའི་སྒྱུ་ཐབས་ཟེར་མི་འདི་སྤྱིར་བཏང་གི་ཏེ་ང་བཅས་ར་ད་རེས་ནངས་པ་ཕྱི་གླིངཔ་ཟེར་སླབ་ཨིན་མས་སྨོ། ཕྱི་གླིངཔ་ཟེར་སླབ་དགོ་མི་འདི་ཧེ་མ་ཏེ་ད་ཕྱི་རྒྱལ་ཁབ་གཞན་ཁར་གྱི་གླིང་ནང་ལས་ཚུར་འོང་མི་ལུ་ཕྱི་གླིང་པ་ཟེར་སླབ་དོ་བཟུམ། ཏེ་ང་བཅས་ར་ཤར་ཕྱོགས་པ་འབད་བ་ཅིན་ཕི་ལིང་པ་ཟེར་སླབ་དོ་བཟུམ་སྦེ་མས། ད་ཨ་ནི་སྦེ་འབདཝ་ད་ལུ་ད་སྐྲ་སེར་སྐྱེ་བོའི་སྒྱུ་ཐབས་ཟེར་བའི་སྐབས་སུ་ལུ་ད་ཕྱི་གླིང་པའི་རིགས་ཆ་མཉམ་ར་སྐྲ་སེརཔོ་ཨིན་ན་ཟེར་བ་ཅིན་བརྒྱ་ཆ་100ཡང་མེན། དེ་འབདཝ་ད་མང་ཤོས་ཅིག་ཁོང་མགུ་ཏོ་སྐྱ་སེརཔོ་མས། དེ་འབདཝ་ད་ཁོང་རིག་རྩལ་མཁས་དྲགས། རྣམ་དཔྱོད་མཁས་དྲགས། འདོད་ཆགས་ཆེ་དྲགས། ཞེ་སྡང་ཆེ་དྲགས། བརྣབ་སེམས་ཆེ་དྲགས། ངན་སེམས་ཆེ་དྲགས་ཨིན་ལགས། ད་ཁོང་གིས་ཕྱིའི་གི་ཁོང་མཁས་ར་མཁས་ནི་འདི་གིས་འབད་ཐངས་འདི་འབད་བ་ཅིན་ཕན་པ་བཏགས་དོ་བཟུམ་སྦེ། མཐའ་མཇུག་ལུ་དེ་ནང་ལུ་གནོད་པ་ཅིག་ཏེ་ཡོདཔ་སྦེ་བཟོ་བཞག་ནི་འདི་ཁོང་གི་ཁྱད་ཆོས་མས་པ། དཔེ་བཞག་པ་ཅིན་ཏེ་ང་བཅས་ར་ཁྱིམ་ཚང་གི་རྒྱལ་ཁབ་རྒྱ་གར་དང་པ་ཀི་སི་ཐན་ག་གིས་བཟོ་བཟོཝ་སྨོ། ཏེ་ཕྱི་གླིང་པ་གིས་བཟོ་བཞགཔ་མས་ལགས། ཧེ་མ་ཕྱི་གླིང་པ་གིས་མ་འོང་མི་སྐབས་ལུ་ཏེ་ང་བཅས་ར་དེ་བཟུམ་མའི་གི་བཟོ་རྣམ་རྟོག་ག་ཡང་མིན་ནུག། རང་རང་སོ་སོ་གི་ལུང་ཕྱོགས་ནང་ལུ་རྒྱལཔོ་ཏེ་དེ་དང་བསྟུན་མི་གི་ཆོས་ལུགས་དེ་ཚུ་བདག་འཛིན་འབད། ཏེ་དམག་འདི་ཏེ་ཧེ་མ་ལས་རྐྱབ་སྟེ་ར་སྡོད་ནུག། ཏེ་ཨིན་རུང་ཡང་ཏེ་ད་ཧིན་དུ་སྟཱན་ལོ་པ་ཀི་སི་ཐན་ལོ་ཟེར་མི་གི་ཁྱད་པར་གནམ་མེད་ས་མེད་ཕྱེ་སྟེ་གིས་སྦེ་ཏེ་གཅིག་གཅིག་ལུ་དམར་གསོད་བཏང་གཅིག་གཅིག་ལུ་དང་མི་གི་དགྲ་སྦེ་བཟུང་། ཁོང་ར་མི་རིགས་ག་ཡང་གཅིག་ཨིན་མས། ཨིན་མས། ད་ཨ་ནི་འདི་ཚུ་ག་གི་གི་ལག་རྗེས་སྨོ། སྐྲ་སེར་སྐྱེ་བོ་གི་ལག་རྗེས་མས་ལགས། དཔེ་གཞན་ག་ཏེ་བལྟ་མ་དགོ་པས་ཏེ་ཨིན་མས། ད་ང་བཅས་ཀྱི་ཁྱིམ་ཚང་གི་རྒྱལ་ཁབ་འདི་མི་སྟོབས་ལས་འབད་རུང་རྒྱུ་སྟོབས་ལས་འབད་རུང་རིག་རྩལ་ལས་འབད་རུང་འཛམ་བུ་གླིང་ནང་ལུ་ཏེ་ད་ཧ་ལམ་དྲག་ཤོས་མས། ད་ལྟོ་འཛམ་བུ་གླིང་ནང་ལུ་བ་ཡོད་པའི་གི་འཕྲུལ་རིག་མཁས་མཆོག་ཌོག་ཊར་མཁས་མཆོག་སའེན་སི་མཁས་རིག་མཁས་ཚད་ཆ་མཉམ་ང་བཅས་ར་རྒྱ་གར་གྱི་མི་ཨིན་མས་ལགས། ཨིན་རུང་ཁོང་རའི་གི་རྒྱལ་ཁབ་ནང་ལུ་ཨ་ནི་གི་མི་རིགས་དང་ཆོས་ལུགས་ཀྱི་དཀའ་ངལ་འདི་གིས་ཏེ་ད་ལྟོ་ཡང་ཏེ་ད་གཅིག་གིས་གཅིག་གི་ཤ་ཟ་ད་རུང་སྡོད། ཁྲག་འཐུང་ད་རུང་སྡོད་པའི་འབད་མི་འདི་ནད་གཞི་འདི་ག་གིས་བཙུགས་བཞགཔ་སྨོ། སྐྲ་སེར་སྐྱེ་བོ་འདི་ཚུ་གི་ཕྱག་རྗེས་ཨིན་མས། ཁོང་གི་ཤུལ་བཞག་ཨིན་མས་ལགས། ཨ་ནི་འབདཝ་ད་ལུ་སྐྲ་སེར་སྐྱེ་བོའི་སྒྱུ་ཐབས་རིག་རྩལ་ལ་ཟེར། སྐྲ་སེར་སྐྱེ་བོའི་སྒྱུ་ཐབས་རིག་རྩལ་ལུ་ཞེན་པ་ཅིན་གནས་སྐབས་དགའ་དགའ་ར་འདྲ། ང་བཅས་ར་ད་རེས་ནངས་པ་སྐྲ་སེར་སྐྱེ་བོ་འདི་ཚུ་གིས་ཏེ་ད་ཨ་ཝ་ཅིག་ཟ་ནི་ཡོད་རུང་བཏུབ་པས་འདོདཔ་མས། ལ་ལུ་ཅིག་གིས་པ་འདི་ཕྱི་གླིང་པའི་གི་མས་ཟེར། ཨིན་མས། ཕྱི་གླིང་པའི་གི་ནི་ཤུལ་ཤུལ་བདའ་སྟེ་བཅར་བ་ཅིན་ཏེ་ལངས་རྒྱུ་ལུ་སེམས་ཅན་སྟག་གིས་མཆོང་ས་ཨ་མ་མཆོང་མི་ཐེག་ཟེར་མི་འདི་ཏེ་རང་ར་ར་གུས་པ་པ་ལགས། ཏེ་ད་རེས་ནངས་པ་ང་བཅས་ར་ནཱ་རྒྱལ་ཁབ་ནང་ལུ་ཧ་ལམ་ད་ཨ་ནི་ལུ་གནམ་མེད་ས་མེད་ཀྱི་སྤྲོ་བ་ཆེ་དྲགས་ལགས། ད་ང་བཅས་ར་ནཱ་གི་མི་མཁས་པ་བརྒྱ་དང་སྟོང་གིས་སླབ་ལས་འདི་རུང་ཕྱི་གླིངཔ་ག་ནི་ཡང་མ་ཤེསཔ་ཅིག་གིས་སླབ་པ་ཅིན་འདི་ཆ་བཞག་པས་ལགས། གཞུང་ལས་ར་འགོ་བཙུགས་ཏེ་རུང་ཧ་ལམ་ཏེ་ཕྱི་གླིང་པ་གིས་འབད་བ་ཅིན་བཏུབ་པས། ཏེ་ཨ་ནི་ས་སུ་ཅིག་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཧ་ལམ་ཏེ་ང་བཅས་ར་སྐྲ་སེར་སྐྱེ་བོའི་སྒྱུ་ཐབས་རིག་རྩལ་འདི་མ་པ་གནས་སྐབས་འདི་ཁག་ཆེ་ལགས། ཁོང་སྒྱུ་རྩལ་མཁས་པས། རིག་པ་མཁས་པས། ཁོང་གིས་འདི་སྟབས་བདེ་ལགས། ནམ་མཁའ་ལུ་འཕུར་ནི་གི་གནམ་གྲུ། ཆུ་ནང་ཕར་འགྱོ་བ་ཅིན་གྲུ། ལམ་བདའ་འགྱོ་བ་ཅིན་ག་རི། ཐ་ན་གཞན་འདི་ལུ་ད་རེས་ནངས་པ་སི་མཱརཊ་ཕོན་ཟེར་མི་འདི་ཚུ་ཕུད་རྡོག་ཅིག་ཆུང་ཀུ་ཅིག་ལག་མཐིལ་གང་འབད་མི་ཅིག་རང་གི་པར་སྦུག་འབག་ནི་ཡོད་པ་ཅིན་འཛམ་བུ་གླིང་ཆ་མཉམ་དང་གཅིག་ཁར་འབྲེལ་བ་འཐབ་ཚུགས་པས། འཛམ་བུ་གླིང་གི་གནས་སྟངས་ཆ་མཉམ་ཧ་གོ་ཡི་སྨོ་ལགས། ཨིན་རུང་སྐྲ་སེར་སྐྱེ་བོའི་སྒྱུ་ཐབས་རིག་རྩལ་འདི་ལུ་ཧ་ཅང་གི་ཞེན་པ་ཆེ་ནི་མི་འོང་། ཧ་ཅང་གི་ཞེན་པ་ཆེ་དྲགས་པ་ཅིན་རང་གི་རིགས་ལུ་གནོད་པས། རང་གི་ཆོས་ལུགས་ལུ་གནོད་པས། རང་གི་ལམ་ལུགས་སྲོལ་ལུ་གནོད་པས། རང་གི་སྐད་ཡིག་ལུ་གནོད་པས་ལགས། དེ་གནོད་དང་གནོད་བཞིན་པ་ཨིན། ད་ལྟོ་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ད་ག་དེ་སྦེ་འདུག་ཟེར་བ་ཅིན་རང་གི་འབྲུག་པའི་གི་སྐད་ཡིག་ཤེས། འབྲུག་པའི་གི་ཡོན་ཏན་ཤེས་པ་ཅིན་དེ་མི་སྐྱོ་དྲགས། ཕྱི་གླིང་པའི་གི་ཡོན་ཏན་ཅིག་ཤེས། ཕྱི་གླིང་པའི་སྐད་ཡིག་ཤེས་པ་ཅིན་གནམ་མེད་ས་མེད་ཀྱི་མཁས་མཆོག་དྲག་ཤོས་སྦེ་བརྩི་མི་འདི་ཚུ་ཨ་ནི་ཀླདཔ་ཕྱིན་ཅི་ལོག་སྦེ་འགྱོ་ཡི་གི་རྟགས་ཨིན། ཨ་ནི་སྦེ་འབདཝ་ད་ལུ་འབྲུགཔ་ངོ་མ་ཅིག་ཨིན་མི་གི་ཆབ་ལས་ཧེ་མ་ཡང་པཎ་ཆེན་སྐུ་ཕྲེང་བཅུ་པ་ཞིང་གཤེགས་འདི་གིས་གཙང་པཎ་ཆེན་ ཨ་ནི་གི་གསུང་འདི་འདུག་ལགས། ཁོ་གིས་ཏེ་དེམ་ཅིག་ང་ཁོ་གནམ་མེད་ས་མེད་རྒྱ་མི་གི་ཆོས་མཁས་དྲགས་ཨིན་མས་པ། རྒྱ་མི་གི་ཡི་གུ་འབྲི་དགོ་རུང་ག་ཅི་འབད་དགོ་རུང་གནམ་མེད་ས་མེད་ཀྱི་མཁས་དྲགས་ཨིན་མས། ང་གིས་རྒྱ་མི་གི་ཡི་གུ་འབྲི་ཤེས་རྒྱ་མི་གི་ཁ་ཤེས་མི་འདི་ངེ་གི་ཡོན་ཏན་ཨིན་ཟེར། ག་དེམ་ཅིག་སྦེ་ང་གིས་རྒྱ་མི་གི་ཁ་མ་ཤེས་ཡི་གུ་འབྲི་མ་ཤེས་རུང་ང་ངོ་ཚ་དགོཔ་མེད་ཟེར་མས་ལགས། ང་བོདཔ་ཅིག་ཨིན་མི་གི་ཆ་ལས་བོད་པའི་གི་སྐད་མ་ཤེས་བོད་པའི་གི་ཡི་གུ་འབྲི་མ་ཤེས་པ་ཅིན་ཨ་ནི་ངོ་ཚ་ཟེར། གནམ་མེད་ས་མེད་གདམས་ངག་ཟབ་མོ་ཅིག་འདུག་པ་ཏེ། ད་ང་བཅས་ར་འབྲུགཔ་ཅིག་ཨིན་མི་གི་ཆ་ལས་ལགས། རོགས་གཞན་ཁ་གི་ཡོན་ཏན་ཤེས་པ་ཅིན་དཔའ་བོ་མས་ཏེ་ཁྱད་ཆོས། ཨ་ཁོ་ར་ཨ་ནི་ཤེས་སྨ་རེ་ཟེར། ཕྱི་གླིང་པའི་གི་སྐད་ཤེས་ཕྱི་གླིང་པའི་གི་ཡི་གུ་འབྲི་ཤེས་འབད་བ་ཅིན་ཁྱད་ཆོས་ཨིན་ལགས། ཡོན་ཏན་ཨིན། དེ་འབདཝ་ད་ལུ་ང་བཅས་འབྲུག་པའི་མི་ཅིག་ཨིན་མི་གི་ཆ་ལས་ང་རྫོང་ཁ་མི་ཤེས། ང་འབྲུག་པའི་ཡི་གུ་ལྷག་མི་ཤེས་ཟེར་བ་ཅིན་ཅོ་ཅོ་གི་ནང་ལས་ཅོ་ཅོ། ངོ་ཚ་ཚ་གི་ནང་ལས་ཚཝ་ད་ཨ་ནི་སྦེ་བརྩི་དགོ་ནི་མས་མནོཝ་མས་ལགས། དེ་འབདཝ་ད་ལུ་རོགས་ཕྱི་གླིང་པའི་གི་ཡོན་ཏན་ཡོད་མི་ལུ་སྨད་པ་རྐྱབ་མས། ཁྱད་ཆོས་མས། གནམ་མེད་ས་མེད་ཀྱི་ངན་རང་མས་ལགས། དེ་འབདཝ་ད་ལུ་ཕྱི་གླིང་པའི་གི་ཡོན་ཏན་ཅིག་ཤེས་ཡི་ཟེར་བ་ཅིན་རང་ལུ་ལུ་ཞེན་པ་ལྟ། རང་གིས་ཁ་ཤེས་རུང་མ་ཤེས་ཟེར་བཏབ། ཡི་གུ་ལྷག་སོང་རུང་ལྷག་མ་སོང་ཟེར་བཏབ། ཐ་ན་གཞན་གྱིས་རུང་རང་གི་ཨ་ལུ་ལས་འགོ་བཙུགས་ཏེ་ཆུང་ཀུ་ཅིག་ཁ་སླབ་ཤེསཔ་ཅིག་ཁ་ལས་རང་གི་ཁ་འདི་མ་སྟོན་པར་རོགས་ཀྱི་ཁ་སྟོན། རང་གི་ལམ་ལུགས་སྲོལ་མ་སྟོན་པར་རོགས་ཀྱི་ལམ་ལུགས་སྲོལ་སྟོན། རང་གི་བཟའ་བཅའ་འགྲོ་གསུམ་མ་སྟོན་པར་རོགས་ཀྱིས་སྟོན་འགྱོ་མི་འདི་ཚུ་ཕམ་འདི་ཚུ་མ་རབས་ཀྱི་ནང་ལས་མ་རབས། ཐ་ཆད་ཀྱི་ནང་ལས་ཐ་ཆད། སྐྱེས་བུ་དམ་པ་ཡོན་ཏན་ཡོད་མི་ཅིག་གིས་བལྟ་བ་ཅིན་ཨ་ཁ་འདི་ཚུ་འབྲུག་པའི་མེནམ་བཟུམ་མས་པས་མས། འབྲུག་པའི་མི་འདི་ཚུ་ལུ་སླེབས་མིན་ནུག། འབྲུག་པའི་མི་འདི་ཚུ་ལུ་ཞེན་པ་མིན་ནུག་ཟེར། རང་གི་རིགས་ལུ་ཞེན་པ་འདི་དགོ་ལགས། ད་ཞེན་པ་ཐམས་ཅད་དང་བྲལ་བའི་སངས་རྒྱས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་དེ་སོ་སོ་ཨིན། དེ་མ་ཡིན་པ་ཅིན་རང་གི་རིགས་ཨ་མདོ་དགེ་འདུན་ཆོས་འཕེལ་གྱིས་གསུངས་དོ་བཟུམ་སྦེ་རང་སྡེའི་རིགས་ལ་ཞེན་པ་དཀར་པོའི་མདངས། རང་བྱུང་སྙིང་གི་དབུས་སུ་གནས་པ་དེ་ཟེར་གསུངས་དོ་བཟུམ་སྦེ་མས་པ་ལགས། རང་གི་རིགས་ལུ་རང་འབྲུག་པ་ཨིན་ཟེར་འབྲུག་པའི་གི་རིགས་ལུ་ཞེན་པ། འབྲུག་པ་ཨིན་ཟེར་འབྲུག་པའི་གི་ཆོས་ལུ་ཞེན་པ། འབྲུག་པ་ཨིན་ཟེར་འབྲུག་པའི་གི་ལམ་ལུགས་སྲོལ་ལུ་ཞེན་པ་ང་བཅས་ཀྱིས་མ་འབད། ང་བཅས་ཀྱིས་བདག་འཛིན་མ་འབད་བ་ཅིན་ག་ཟེར་མི་འདི་འོང་ནི་གི་འབད་ནི་སྨོ། རོགས་ཀྱིས་འདི་རོགས་འབད་མི་རྒྱ་ཚད་འདུག། ཤེས་མི་རྒྱ་ཚད་འདུག། རོགས་ཀྱིས་འདི་རང་གིས་ཤེས་དགོ་ལགས། རོགས་ཀྱིས་རང་གིས་མ་ཤེས་པ་ཅིན་རོགས་ག་འབད་མི་ཤེས། རོགས་ག་སླབ་མི་གོ། དེ་འབདཝ་ད་ལུ་རོགས་ཀྱིས་འདི་ཤེས་པས་ཟེར་བ་ཅིན་རང་གིས་འདི་ཆ་མཉམ་བཀོ་བཞག་ད་པ་ཅིན་དེ་བ་སྐྱོ་ཅིག་མེད་ཟེར། ད་དེ་ཞོར་ཁ་སྦེ་ཏེ་ནཱ་སྐྲ་སེར་སྐྱེ་བོའི་སྒྱུ་རྩལ་རི་ཐད་ལ། རི་རྩེ་ལ་ཧ་ཅང་ཞེན་པ་མ་ཆེ་ཟེར། ཧ་ཅང་གི་ཞེན་འགྱོཝ་མས་པ་ང་བཅས་ནཱ་གི་ཚུ་གིས་ལགས། ལྷག་པར་དུ་ང་བཅས་ནཱ་ལུ་མར་མི་ཉམ་ཆུང་འདི་ཚུ་དྲག་པས་ལགས། ཧ་ལམ་མི་ཉམ་ཆུང་དང་བར་ན་ཁོམ་ཚ་ཚུ་ཅིག་གིས་རང་ལུ་བདག་འཛིན་འབད་མི་ཁོང་མས། རང་གི་ཁ་སྐད་བདག་འཛིན་འབད་མི་ཁོང་མས། ཨ་ཙི་ཙི་ཡར་ལས་ཕར་མཐོན་པོ་གི་རིགས་རྒྱུ་དཔེ་ཤ་ཡོད་མི་གི་རིགས་འདི་ཚུ་གིས་ར་རང་ལུ་མེདཔ་བཏངམ་མས། རང་གི་ཁ་སྐད་མེདཔ་བཏངམ་མས། རང་གི་ཁ་སྐད་ལུ་ཞེན་མདོག་བལྟཝ་མས། ཨ་ནི་འདི་ཚུ་གིས་དབང་ཚད་ཡོད་མི་དང་ཡར་ལས་ཕར་གྱི་ཨ་ཙི་ཙི་མཐོན་པོ་གི་རིགས་འདི་ཚུ་གིས་རང་གི་ཁ་སྐད་ལུ་ཞེན་པ་དང་རང་གི་སྐད་ཡིག་ལུ་ཞེན་མདོག་དང་རང་གི་ལམ་ལུགས་སྲོལ་ལུ་ཞེན་མདོག་བལྟ་བའི་སྒོ་ལས་མར་འོག་ལས་སྡོད་མི་ཚུ་གིས་ག་དེ་སྦེ་ར་རྩ་འགེངས་རུང་འགྱོ་མ་བཏུབ་མི་འདི་ཨ་ནི་མས་ལགས། མགུ་ཏོ་ཕར་བྱག་གུ་ལུ་རྐྱབ་ད་ལུ་བྱག་འདི་དང་མགུ་ཏོ་འདི་འབདཝ་ད་མགུ་ཏོ་འདི་ནཱ་འདི་ཚུར་ཟུར་སྡོད་དགོ་མི་འདི་ག་ཅི་ལས་བརྟེན་འདུག་སྨོ་ཟེར་བ་ཅིན་སྐྱོན་འདི་ཨ་ནི་ལས་བརྟེན་ཏེ་གིས་བྱུང་དེས་ཟེར་མནོཝ་མས་ལགས། དེ་ཆ་མཉམ་གྱིས་ཐུགས་ཁར་བསྣམ་དགོཔ་ཅིག་ཨིན་ཟེར། རང་གི་རྒྱལ་ཁབ་འདི་བདག་འཛིན་འབད་དགོ་པ་ཅིན་རང་བཙན་འདི་བཞག་དགོ་པ་ཅིན་རང་གི་ལམ་ལུགས་སྲོལ་འདི་མ་ཉམས་པར་སྡོད་དགོ་པ་ཅིན་ཆ་མཉམ་གྱིས་ཆེཝ་ཟེར་མེད། ཆུངམ་ཟེར་མེད། ཕྱུགཔོ་ཟེར་མེད། སྤྱང་ཀ་ཟེར་མེད། མཁས་པ་ཟེར་མེད། བླུན་པོ་ཟེར་མེད། གོ་ས་ཡོདཔ་ཟེར་མེད། མེདཔ་ཟེར་མེད། ང་བཅས་ར་ཆ་མཉམ་གྱི་ལས་འགན་ཨིན། ཆ་མཉམ་ར་འབྲུགཔ་ར་ཨིན། མཁས་པ་མཁས་རུང་འབྲུགཔ་ཨིན། བླུན་རུང་འབྲུགཔ་ཨིན། ཕྱུག་རུང་འབྲུགཔ་ཨིན། སྤྱང་ཀ་འབད་རུང་འབྲུགཔ་ཨིན། གོ་ས་ཡོད་རུང་འབྲུགཔ་ཨིན། མེད་རུང་འབྲུགཔ་ཨིན། དེ་འབདཝ་ད་ལུ་འབྲུག་པ་ཨིན་ཟེར་མི་ཅིག་གི་ཆ་ལས་སྦེ་རྒྱལ་ཁབ་རང་བཙན་ཡོད་པའི་གི་ཆ་ལས་འབད་བ་ཅིན་ཧེ་མ་སྔོན་བྱོན་རྒྱལ་བ་གོང་མ་དང་ཕམ་བཀའ་དྲིན་ཅན་བསོད་ནམས་ཅན་འདི་ཚུ་གིས་ཏེ་བཟོ་བཞག་མི་གི་ལམ་ལུགས་སྲོལ་འདི་ང་བཅས་ཀྱི་ལས་འགན་ཨིན། ང་བཅས་ཀྱིས་བདག་འཛིན་མ་འབད་བ་ཅིན་ག་ཟེར་མི་འདི་གིས་འབད་ནི་སྨོ་ཟེར་མི་ཅིག་ཚ་གྱང་འདི་ཏེ་ང་བཅས་ར་མར་མི་ཉམ་ཆུང་འདི་ཚུ་གིས་ལོང་སྡོད་དོ་བ་གིས་འདི་ཁུངས་མིན་ནུག་ལགས། མར་ས་ཁ་ལས་རྐྱབ་རྐྱབ་པའི་སྐད་འདི་ནམ་མཁའ་ལུ་མི་གོ་ཡོད་པ་ལགས། ད་ཨ་ནི་གི་སྐྱོན་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཐོན་དོ་ལགས། དེ་འབདཝ་ད་ལུ་ལྟག་མ་ལངས་རྒྱུ་ལུ་ག་ལུ་གནོད་འོང་ཟེར་བ་ཅིན་ང་བཅས་འབྲུགཔ་ཆ་མཉམ་ལུ་དྲག་ཞན་ཆེ་ཆུང་མེདཔ་ཆ་མཉམ་ལུ་གནོད་ནི་མ་གཏོགས་ཅིག་པོ་མི་ཉམ་ཆུང་རྐྱངམ་ཅིག་ལུ་གནོད། མི་ཡོན་ཏན་མེད་མི་རྐྱངམ་ཅིག་དང་དཔེ་ཆ་མེད་མི་རྐྱངམ་ཅིག་ལུ་གནོད་དེ་གིས་མི་སྡོད་ཟེར་ཞུ་ནི། གནོད་པ་འདི་ཐག་ཟེར་འོང་མི་གོ་ལས་ང་བཅས་ར་ཆ་མཉམ་མགུ་ལས་མཇུག་མཐའ་ལུམ་ཆུ་གིས་བཤལ་བ་ད་རུང་སྐམ་མི་ལུས་ཟེར་མི་འདི་ཨ་ནཱ་ལུ་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ཆ་མཉམ་གྱིས་ཐུགས་ཁར་བསྣམ་དགོ་པའི་གི་ཆེད་དུ་ལུ་ང་འབྲུགཔ་ཅིག་ཨིན་མི་གི་ཆ་ལས་སྦེ་ཏེ་ད་འདི་ལུ་ཤ་ཚ་ཚ་གྱང་ལངས་ཏེ་གིས་ཞུཝ་མ་གཏོགས་ཅིག་པོ་ཏེ་ད་གནམ་མེད་ས་མེད་མི་ཕུད་རྡོག་གཅིག་གིས་ཏེ་ད་དེ་སྦེ་འབད་འབདཝ་འདི་ཏེ་འབད་ཐབས་ག་ནི་མེད། ཨིན་རུང་ཏེ་ང་བཅས་མནོ་ཤེས་བསམ་ཤེས་ཡོན་ཏན་ཡོད་མི་ཏེ་མནོ་བསམ་བཏང་ཤེས་མི་ཏེ་མ་འོངས་པ་གི་རྗེས་འཇུག་ཏེ་ད་ང་བཅས་ར་རིག་པ་ཅན་མནོ་རིག་ཅན་ ཏེ་ཤེས་རབ་ཅན་འདི་ཚུ་གིས་ཨ་ནི་འདི་ཚུ་ཐུགས་ལུ་བཞག་ཞིནམ་ལས་གནང་པ་ཅིན་ཏེ་མ་འོངས་པ་གི་ང་བཅས་ཀྱི་རྒྱལ་ཁབ་འདི་ན་གཞོན་གྱི་ལག་པར་ཨིན་མས་ལགས། ད་རེས་ནངས་པ་ན་གཞོན་མང་ཆེ་བ་ཅིག་ཏེ་འགྱུར་བ་འགྱོ། ལྷག་པར་དུ་སྐྲ་སེར་སྐད་ཡིག་སྒྱུར་ཐབས་རིག་རྩལ་འདི་ལུ་ཧ་ཅང་གི་ཏེ་ཞེན་པ་ཆེ་སྟེ་འགྱོ་དགོཔ་ལས་རང་ལུགས་ལུ་ཞེན་པ་དང་རང་གི་ཁ་སྐད་ལུ་ཞེན་པ་དང་རང་གི་ཡི་གུ་ལུ་ཞེན་དོ་བལྟ་སྟེ་འགྱོ་ཡི་གི་ནམ་དུས་ཅིག་ནང་མ་ལུ་ལྷོད་དེས་ཟེར། ཨིན་མས། ད་ཨ་ནི་འདི་ཚུ་ཐུགས་ལུ་བསྣམ་དགོ་པས་ལགས། ད་སྐྲ་སེར་སྐད་ཡིག་སྒྱུར་ཐབས་རིག་རྩལ་ལ་ཧ་ཅང་ཞེན་པ་མ་བྱེད་སྙིང་གཏམ་ཡིན་ཟེར། ཨ་ནི་ཐུགས་ལུ་བཞག་དགོ་པའི་གི་གདམས་ངག་ཨིན་མས་པ་ལགས། དེ་ནང་ལུ་གོ་བ་འགྲེལ་བ་ཅིག་གནམ་མེད་ས་མེད་འདུག་ལགས། ད་ཕྱི་ལུས་ཚུལ་མཐུན་གོས་དང་རྒྱན་གྱིས་མཛེས། ནང་སེམས་དད་དམ་གཙང་མའི་རྒྱན་གྱིས་མཛེས། དེ་ནི་ཚེ་རབས་ཀུན་ཏུ་ཡོན་ཏན་གྱིས། མཛེས་པའི་རྟེན་འབྲེལ་འགྲིག་སོ་སྙིང་གཏམ་ཡིན། ཕྱི་གི་ཚུལ་སྤྱོད་པ་འབད་ས་ཅིག་རུང་གོ་ལ་འདི་ཚུ་ཚུལ་མཐུན་སྦེ་གྱོན། ང་བཅས་ར་ཕོ་རྒྱས་འབད་བ་ཅིན་ཕོ་རྒྱས་ཀྱི་གོ་ལ་ཡོད། ཨམ་སྲུ་འབད་བ་ཅིན་ཨམ་སྲུ་གི་གོ་ལ་ཡོད། ཆོས་པ་འབད་བ་ཅིན་ཆོས་པའི་གི་གོ་ལ་ཡོད། ཨ་ནི་ཚུལ་དང་མཐུན་པ་སྦེ་ཕྱི་གི་ཏེ་རྣམ་འགྱུར་འདི་ཚུ་ཡང་ག་གིས་མཐོང་རུང་མཛེས་ཤིང་ཡིད་དུ་འོང་བ། མཐོང་ན་མི་མཐུན་པ་མེད་པ་ཟེར། ད་ཨ་ནེམ་ཅིག་སྦེ་འབད་དགོ་ཟེར་མས་པ་སྨོ་ལགས། ཕྱི་ལུས་ཚུལ་མཐུན་གོས་དང་རྒྱན་གྱིས་མཛེས་པ། ད་ནང་གི་སེམས་འདི་ལུ་ཡང་དད་པ་དང་དམ་ཚིག་གཙང་མ་གིས་བརྒྱན་དགོ་ཟེར། ཆོས་ལུ་དགོཔ་དད་པ། འཇིག་རྟེན་ལུ་དགོཔ་དམ་ཚིག། ཨ་ནི་གཉིས་འདི་གཙང་མ། དེ་བཟུམ་སྦེ་ང་བཅས་ར་ཆོས་ཀྱི་ཁ་ཐུག་ལུ་དད་པ་མེད་པ་ཅིན་ཆོས་ག་ཅི་ར་སྒྲུབ་རུང་མགུ་མི་ཐོན་ལགས། དད་པ་མེད་པའི་མི་རྣམས་ལ། དཀར་པོའི་ཡོན་ཏན་མི་སྐྱེ་སྟེ། ས་བོན་མེ་ཡིས་ཚིག་པ་ལ། མྱུ་གུ་སྔོན་པོ་ཇི་བཞིན་ནོ་ཟེར། ཏེ་ད་ཆོས་སྤྱོད་པའི་གི་མདོ་ལས་གསུངས་དོ་བཟུམ་སྦེ་ཨིན། ད་ང་བཅས་ར་འཇིག་རྟེན་གྱི་ཁ་ཐུག་ལུ་འབད་བ་ཅིན་ཏེ་དམ་ཚིག་གཙང་མ་དགོ་ལགས། ཕོ་དང་མོ་ཡི་བར་ན་དམ་ཚིག་དགོ། གོངམ་དང་འོག་མའི་བར་ན་དམ་ཚིག་དགོ། ཕ་དང་བུ་ཡི་བར་ན་དམ་ཚིག་དགོ། རྒྱལ་ཁབ་དང་མི་སེར་གྱི་བར་ན་དམ་ཚིག་དགོ། ཆ་རོགས་དང་སྤུན་ཆ་གི་བར་ན་དམ་ཚིག་དགོ། ཨ་ནི་དམ་ཚིག་འདི་ར་མེད་པ་ཅིན་དམ་ཚིག་འདི་མེད་པའི་སྒང་ལས་ཁྲེལ་དང་ངོ་ཚ་མེད་པར་འགྱོ་ཡི། ཁྲེལ་དང་ངོ་ཚ་མེད་པའི་སྒང་ལས་དེ་གི་གོང་འོག་མི་ཤེས། རྒན་གཞོན་མི་ཤེས། བླ་སློབ་མི་ཤེས། དེ་ལས་ཕ་སྤུན་མི་ཤེས་པར་འགྱོཝ་ཨིན། ཨ་ནི་སྦེ་འབདཝ་ད་ལུ་ནང་སེམས་དད་དམ་གཙང་མའི་རྒྱན་གྱིས་མཛེས་དགོ་ཟེར། དད་པ་དང་དམ་ཚིག་གཙང་མའི་རྒྱན་གྱིས་མཛེས་པ་ཅིག་དེ་དགོ་ཟེར། ཨ་ནི་ཡོདཔ་འདྲཝ་ཅིག་འབད་བ་ཅིན་དེ་ནི་ཚེ་རབས་ཀུན་ཏུ་ཡོན་ཏན་གྱིས། མཛེས་པའི་རྟེན་འབྲེལ་འགྲིག་པ་ཨིན་ཟེར། ཏེ་ད་སྐྱེ་བ་ད་རེས་ལས་འགོ་བཙུགས་ཏེ་གི་སྦེ་ཏེ་སྐྱེ་བ་དང་ཚེ་རབས་ཐམས་ཅད་དུ་ང་བཅས་ར་སྨོན་ལམ་བཏབ་སྟེ་ཏེ་ད་ཚེ་རབས་མ་ལུས་ཐམས་ཅད་དུ་ཟེར་སྨོན་ལམ་དེ་སྦེ་བཏབ་ཨིན་ལགས། སྐྱེ་བ་དང་ཚེ་རབས་ཐམས་ཅད་དུ་ཏེ་ལྷ་དང་མི་ཡི་གོ་འཕང་ཐོབ་པར་ཤོག་ཅིག། དགེ་བའི་བསྟན་པ་ལུ་རབ་ཏུ་བྱུང་བར་ཤོག་ཅིག་ཟེར། དལ་འབྱོར་གྱི་ཆོས་གཙང་མ་ཐོབ་པར་ཤོག་ཅིག་ཟེར་ང་བཅས་ཀྱིས་སྨོན་ལམ་ཡང་དེ་སྦེ་བཏབ་ཨིན། བཏབ་དོ་བཟུམ་སྦེ་ར་ད་ཨ་ནི་ད་ལྟོ་ལས་ར་ང་བཅས་ཀྱིས་འདི་ཚུ་ཕྱི་ཡི་གི་སྤྱོད་པ་ནང་གི་སྤྱོད་པ་འདི་ཚུ་ཚུལ་མཐུན་ཡ་རབས་ཀྱི་བྱ་སྤྱོད་དང་མཐུན་པ་སྦེ་ཏེ་འབདཝ་འདྲཝ་ཅིག་འབད་བ་ཅིན་ཚེ་རབས་ཀུན་ཏུ་དམ་པའི་ཡོན་ཏན་གྱིས་ཏེ་མཛེས་པའི་གི་རྟེན་འབྲེལ་འདི་ད་ལྟོ་ལས་ར་འགྲིག་པ་ཨིན། ད་ཨ་ནི་འབདཝ་ད་མཛེས་པའི་རྟེན་འབྲེལ་འགྲིག་སོ་སྙིང་གཏམ་ཨིན་ཟེར་གསུངས་མི་འདི་དེ་ཨིན་མས་ལགས། འདི་ན་སྙིང་གཏམ་ཚིགས་སུ་བཅད་པ་འགའ། ད་ཨ་ནཱ་མར་ཡང་ང་ར་གོང་དུ་ཁ་ཙ་ཡང་འགོ་ལས་ར་ཞུ་ཡི་པ་སྨོ། ཁ་ཙ་ལས་འགོ་བཙུགས་ཡི་ལགས་སྙིང་གཏམ་འདི། ཏེ་ཁ་ཙ་ལས་ཡང་ག་ཅི་ལོ། རྣམ་མང་རྒྱ་ཆེ་མཁས་དང་ནི་རྣམ་མང་རྒྱ་ཆེ་འདི་མེན་མས། སྙིང་གཏམ་ཚིགས་བཅད་བརྒྱད་པ་ཟེར་མི་ནང་ལུ་གང་ཞིག་ཡིད་འོང་འདོད་པའི་ཡོན་ཏན་ལ། ཤིན་ཏུ་ཆགས་ཤིང་བག་མེད་སྤྱོད་པ་དེ་ཟེར་མི་འདི་ལུ་མར་སྦེ་ཏེ་འགོ་བཙུགས་ཏེ་གི་སྦེ་ད་རེས་ཨ་ནཱ་ཚུན་ཚོད་ཤོ་ལོ་ཀ་བརྒྱད་ཨིན་མས་པ། ད་ཨ་ནི་ད་ཁྲི་རབས་70པ་ཁོ་རའི་གི་ཏེ་གང་ཤར་གཏམ་གྱི་ཕྲེང་བ་ནང་ལུ་ད་ཧ་ལམ་མཇུག་ཚར་སུ་ཅིག་ཏེ་ཨ་ནི་ཨིན་ལགས། ཏེ་ཁོ་རའི་གི་ཞལ་གདམས་ཨིན་གསུངས་མས། ད་ཨ་ནི་འབདཝ་ད་ལུ་ཏེ་ད་དེ་ནི་འདི་ན་སྙིང་གཏམ་ཚིགས་སུ་བཅད་པ་འགའ་ཟེར་ཤོ་ལོ་ཀ་བརྒྱད་འདུག། ད་ཨ་ནི་ཤོ་ལོ་ཀ་བརྒྱད་འདི་གང་གི་སྙིང་ལ་སིམ་པར་གྱུར་པ་དེ་ཟེར་ཡར་ཁ་ཙ་ཡར་འགོ་ལས་མར་སྦེ་བཤད་མི་འདི་གིས་ཨ་ནི་ང་བཅས་ཀྱི་སེམས་ལུ་བཞག། ཏེ་ད་དེབ་འདི་གཏེར་ལ་མ་བཞག་རུམ་དུ་ཆོངས། ནམ་ཁོང་རུམ་ནས་ཕྱུང་སྟེ་ཡང་ཡང་ཀློག། བློ་གཏད་སེམས་ལ་བཞག་ནས་ཉམས་སུ་ལོངས། དེ་ལས་ཡ་རབས་བདེ་སྐྱིད་ཅིག་གིས་ཐོབ་ཟེར་རྫ་དཔལ་སྤྲུལ་རིན་པོ་ཆེ་གིས་ཏེ་གསུངས་དོ་བཟུམ་སྦེ་ཨིན། ཏེ་ང་བཅས་ར་ཁྲི་རབས་70པའི་གི་རྣམ་ཐར་འདི་ཏེ་དར་དང་གོས་ཆེན་གྱིས་སྤུར་བཞག་སྟེ་གི་སྦེ་ངེ་གི་རྩ་བའི་བླ་མའི་གི་རྣམ་ཐར་ཨིན་ཟེར་སྐྱབས་སུ་མཆིའོ་ཟེར་ཡར་ཆོག་ཤོག་གུ་བཞག་ད་གི་ག་ནི་ཡང་མི་བཏུབ་ལགས། ཨ་ནི་ཀི་ཏབ་འདི་ང་བཅས་ད་རེས་ནངས་པ་ཆོས་སྦྱིན་སྦེ་ག་ཏེ་གུ་ཏེ་ལས་ཕར་གནང་དེས་ལགས། ཨ་ནི་རང་གི་ལྷ་དེབ་འདི་ཡར་གཏེར་གུ་བཀལ་ཏེ་མ་བཞག་ཟེར་མས་པ། ཏེ་མར་རྩ་བ་རང་གི་གདོང་ཁར་བཞག་ཟེར། རང་གི་གདོང་ཁར་བཞག་ཙམ་ཅིག་གིས་མི་བཏུབ་ལགས། ཧང་གི་འོག་ལུ་བཙུགས་ཉལ་སྦེ་སྡོད་དོ་བ་མི་བཏུབ་པས། ཨ་ནི་ཐེ་ཐེ་ར་ལྷག་ཟེར། ཨ་ནི་ལྷག་ཞིནམ་ལས་ཨ་ནི་ལས་གསུངས་མི་གི་ཨའི་ང་བཅས་ཀྱི་ཏེ་རྩ་བའི་བླ་མའི་གི་མཛད་པ་ཨིན་མས། སྐྱབས་སུ་མཆིའོ་ཟེར་ཨིན་མས་སྨ་རེ་ཟེར་ལོ་རྒྱུས་སླབ་བཞག་ནི་མེན་པར་ཁོང་གིས་ག་དེ་སྦེ་མཛད་ནུག་ག། ཡ་རབས་ཀྱི་སྤྱོད་པ་འབད་བ་ཅིན་ག་དེ་སྦེ་འབད་དགོ་པ། ཆོས་འབད་མི་ཅིག་འབད་བ་ཅིན་ག་དེ་སྦེ་འབད་དགོ་པ་གི་ཁོང་གི་མཛད་པ་རྣམ་ཐར་འདི་ལུ་གཞི་བཞག་སྟེ་གིས་རང་གིས་ཉམས་སུ་བླངས་ཏེ་ལག་ལེན་འཐབ་དགོ་ཟེར། ཨ་ནི་ལས་འབད་བ་ཅིན་ཏེ་དེ་ལས་འབད་ཏེ་ང་བཅས་ར་ཡང་ཁོང་བཟུམ་སྦེ་འགྱོ་ནི་མས་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་འདི་ན་སྙིང་གཏམ་ཚིགས་སུ་བཅད་པ་བརྒྱད། གང་གི་སྙིང་ལ་སིམ་པར་གྱུར་པ་དེ་ཟེར། ང་བཅས་ར་དེ་སེམས་ལུ་བཞག་སྟེ་གིས་ལཱ་འབད་དགོ་པའི་ལཱ་ཨིན་ལགས། སེམས་ལུ་མ་བཞག་པ་ཅིན་གང་ཤར་གཏམ་གྱི་ཕྲེང་བ་མགོ་ལས་མཇུག་མཐར་བློ་ལས་ཐར་ཐར་ཟེར་ཆོག་རུང་ར་ཁུངས་ག་ནི་ཡང་མེད་ཟེར་ཞུ་ནི། ཨ་ནི་འབདཝ་ད་ལུ་གང་གི་སྙིང་ལ་སིམ་པར་གྱུར་པ་དེ། ད་ཨ་ནི་སེམས་ལུ་བཞག་ལག་ལེན་འཐབ་འབདཝ་འདྲཝ་ཅིག་འབད་བ་ཅིན་ད་སྨན་འདི་ང་བཅས་ལུ་ནད་ལུ་ཕན་དགོ་པ་ཅིན་སྨན་འདི་ཟ་དགོ་པ་ལགས། སྨན་ནི་ཤོག་གུ་ཡར་ལས་ཕར་ཏེ་ཏི་གུ་ལས་ཕར་བཀལ། ཨ་ནི་དྲོ་པ་གི་སྨན་ཨིན། ཨ་ནི་ཉི་མ་གི་སྨན་ཨིན། ཨ་ནི་ཕྱི་རུ་གི་ཨིན་ཟེར། ཨ་ནི་ཨ་མི་རི་ཀ་ལས་འབག་འོང་མི་སྨན་ཨིན། ཨ་ནི་ཇ་པཱན་གྱི་སྨན་ཨིན་ཟེར་སླབ་སླབ་པ་གིས་ནཱ་མ་ཟ་བ་ཅིན་ནད་ལུ་མི་ཕན། དེ་དང་ཅོག་ར་འཐདཔ་སྦེ་ཏེ་ད་ལྟོ་ཁྲི་རབས་70པ་གི་གང་ཤར་གཏམ་གྱི་ཕྲེང་བ་འདི་ག་དེམ་ཅིག་བྱིན་རླབས་ཆེ་ཟེར་སླབ་རུང་ག་དེམ་ཅིག་ལེགས་ཤོམ་འདུག་ཟེར་སླབ་རུང་དེ་གི་དོན་འདི་ང་བཅས་ཀྱིས་སེམས་ཁར་བཞག་སྟེ་ང་བཅས་ཀྱིས་ལག་ལེན་མ་འཐབ་པ་ཅིན་ཕན་ཐོགས་མེད་པ་དེ་ལགས། ཨ་ནི་འབདཝ་ད་ལུ་ད་གང་གི་སྙིང་ལ་སིམ་པར་གྱུར་པ་དེ་ཟེར་མི་འདི་ཨ་ནི་རྣམ་ཐར་ནང་ལས་གསུངས་མི་འདི་ཚུ་སྐྱེ་བོ་ཡ་རབས་ཅིག་ཨིན་པ་ཅིན་ག་དེ་སྦེ་འབད་དགོཔ་ཨིན་ན། ཆོས་འབད་མི་ཅིག་ཨིན་པ་ཅིན་ག་དེ་སྦེ་འབད་དགོཔ་ཨིན་ན། བླམ་དང་སློབ་མའི་གི་བར་ན་འབད་བ་ཅིན་དད་པ་དང་དམ་ཚིག་ག་དེ་སྦེ་བཞག་དགོཔ་ཨིན་ན། ག་ཡི་དེ་ནང་འདུག་པ་སྨོ། ཨ་ནི་སྦེ་འབདཝ་ད་ལུ་ད་དེ་ང་བཅས་ར་འགྲོ་བ་མི་ཅིག་ཨིན་མི་གི་ཆ་ལས་མི་གཤིས་བཟང་པོ་ཅིག་འབད་དགོ་པ་ཅིན་ག་དེ་སྦེ་འབད་དགོ་པས། ད་ཨ་ནི་འདི་ཚུ་ཆ་མཉམ་དེ་ནང་ལས་སྟོནམ་ཨིན་པས་ལགས། ཨ་ནི་སྦེ་འབདཝ་ད་ལུ་ད་གང་གི་སྙིང་ལ་སིམ་པར་གྱུར་པ་དེ། ད་དེ་སེམས་ལུ་ཡོད་པ་ཅིན་ག་ཅི་འབད་འོང་། གནས་སྐབས་ལྷ་དང་མི་ཡི་ནང་ན་མཛེས་པ་ཡིན་གསུངས་མས། ང་བཅས་ར་ཡ་རབས་ཀྱི་སྤྱོད་པ་ཚུལ་མཐུན་སྦེ་འབད་འབད་འབད་སྒང་ལས་ཏེ་མི་གི་ནང་ན་ལུ་ཨའུ་ད་མི་ཨ་ནི་ཡ་རབས་ཅིག་ཨིན་སྨ་རེ་རོ། ཚུལ་དང་མཐུན་པ་ཅིག་ཨིན་མས་ཟེར། འཇིག་རྟེན་ནང་འབད་ས་ཅིག་རུང་ང་བཅས་འཇིག་རྟེན་ཡ་རབས་ཀྱི་སྤྱོད་པ་ཚུལ་དང་མཐུན་པ་ཅིག་ཡོད་ལགས། ཆོས་འབད་དེ་འབད་ས་ཅིག་རུང་ཆོས་དང་རྗེས་སུ་མཐུན་པའི་ཆོས་སྒྲུབ་ལགས་ཟེར་གོ་ལས་ཆོས་དང་རྗེས་སུ་མཐུན་པའི་གི་ཆོས་སྒྲུབ་སྟེ་འགྱོ་བའི་སྒང་ལས་ཏེ་དེ་རིགས་ཀྱི་འགྲོ་སྟངས་ཅིག་ཡོད། ད་ཨ་ནི་སྦེ་འབདཝ་ད་ལུ་ད་གནས་སྐབས་ལྷ་དང་མི་ཡི་གི་ནང་ན་མཛེས་ནི། ད་ཨ་ནི་གནས་སྐབས་ལྷ་དང་མི་ཡི་ནང་ན་མཛེས་པ་མ་ཚད་གནས་སྐབས་མཐོ་རིས་ཀྱི་རྟེན་ཡང་ནས་ཡང་དུ་རྒྱུན་མ་བླངས་ཏེ་གི་སྦེ་མཐོ་རིས་ཀྱི་རྟེན་ལུ་ཡང་ཏེ་ང་བཅས་ར་ས་བཅུ་ལམ་ལྔ་གི་སྤངས་རྟོགས་ཀྱི་ཡོན་ཏན་ཐམས་ཅད་རྫོགས་ཏེ་གི་སྦེ་མཐར་ཐུག་དུས་གསུམ་གྱི་སྲས་སུ་ལུ་འབྱུང་ཟེར། ད་ཁོང་གི་སྙིང་གཏམ་ཚིགས་སུ་བཅད་པ་བརྒྱད་པོ་འདི་ད་ག་ཚོད་ཏེ་ང་བཅས་ར་ཏེ་ཕར་སྣང་བ་གང་ཤར་སྦེ་བྲིས་བཞག་བཞགཔ་མེན། ཏེ་ཚེ་འདི་དང་ཕྱི་མ་གཉིས་ལུ་ཕན་པའི་གི་གདམས་ངག། ང་བཅས་ར་གིས་ལག་ལེན་འཐབ་དགོ་པའི་གི་ཏེ་ད་ཉམས་ལེན་བཟུམ་ཅིག་ཨིན། ད་ཨ་ནི་འབད་བ་ཅིན་ཏེ་གནས་སྐབས་ལྷ་དང་མི་ཡི་གི་ནང་ནས་ཏེ་ད་སྐྱེས་བུ་ཡ་རབས་ཀྱི་གྲལ་ཚུད་པ། ཆ་མཉམ་གྱི་ཀུན་གྱི་དཔེ་ལྟ་ས་སྦེ། དེ་ལས་བརྟེན་ཏེ་གི་སྦེ་ང་བཅས་ར་ཏེ་ད་མ་བཏུབ་མི་མི་དགེ་བ་འདི་ཚུ་རིམ་པ་བཞིན་དུ་སྤང་། བཏུབ་མི་གི་དགེ་བ་འདི་ཚུ་ཏེ་སྡིག་པ་སྤོང་དགེ་བ་སྒྲུབ་པའི་སྒོ་ནས་ཏེ་དམ་པའི་ཆོས་ཀྱི་ཉམས་ལེན་གཙོ་བོ་འདི་དེ་ཨིན་མས། སྡིག་སྤོང་དགེ་སྒྲུབ་འདི། སྡིག་སྤོང་དགེ་སྒྲུབ་འདི་ཚུལ་བཞིན་དུ་འབད་བའི་སྒོ་ནས་ཏེ་ས་དང་ལམ་གྱི་ཡོན་ཏན་ཐམས་ཅད་རང་གི་རྒྱུད་ལུ་སྐྱེས་ཏེ་ཐོན། སྐྱེས་པའི་སྒང་ལས་ཏེ་གནས་སྐབས་ཏེ་དུས་གསུམ་གྱི་སྲས་ཏེ་བྱང་ཆུབ་སེམས་དཔའ་མཐར་ཐུག་ལུ་ཏེ་སངས་རྒྱས་ཀྱི་གོ་འཕང་ཐོབ་ནི་ཨིན་ཟེར། མཐར་ཐུག་དུས་གསུམ་གྱི་སྲས་སུ་འགྱུར་རོ་ཞེས་སོ་ཟེར་ཨིན་མས། ད་ཨ་ནི་གི་རྣམ་ཐར་ཁོ་ར་ངོ་མ་འདི་ཏེ་ད་སྙིང་གཏམ་དང་བཅས་པ་སྦེ་ཏེ་རྫོགསཔ་ཨིན་ལགས། ད་ཨ་ནཱ་མར་ཏེ་ད་ཁྲི་རབས་70པ་ཁོ་རའི་གི་མཚན་གྱི་རྣམ་གྲངས་ཨིན་མས། ད་ང་བཅས་ར་མིང་ལེ་ཤ་འོང་མས་པ་སྨོ། ད་ཨ་ནི་འབདཝ་ད་ལུ་ད་ནི་མིང་གི་རྣམ་གྲངས་བཤད་པར་བྱ་སྟེ་ཟེར་མས། ད་ཁོ་ལུ་མཚན་གྱི་རྣམ་གྲངས་ག་ཅི་ཡོདཔ་ཨིན་ན། བདག་ལ་མིང་གི་རྣམ་གྲངས་ནི་ཇི་ལྟར་ཡོད་པ་ཤོད་ཟེར་ན་ཟེར། ད་མི་གཅིག་གིས་དྲི་བ་ཅིག་ད་ཁྲི་རབས་70པ་ལུ་ཡ་ཏེ་ནཱ་སྐྱབས་རྗེ་ལུ་ཏེ་མཚན་གྱི་རྣམ་གྲངས་ག་ཅི་དང་ག་ཅི་ར་ཡོདཔ་ཨིན་ན་སྨོ་ལགས། ཚར་གཅིག་གསུང་གནང་ཟེར་ཞུ་བ་ཅིན་ད་ནཱ་ལས་མར་མཚན་གྱི་རྣམ་གྲངས་བཤད་གེ་ཟེར་གསུངམ་ཨིན་པས་ལགས། ཆུང་དུས་རྩིས་པའི་མིང་ཞིག་བཏགས་ཟེར་མས། སངས་རྒྱས་ཆོས་གྲུབ་བྱ་བ་ཡིན་ཟེར། ཧེ་མ་ཏེ་ང་བཅས་ར་སྐྱེ་བོ་ཅིག་ཏེ་ད་སྐྱེས་ཚརཝ་ད་ལུ་རྩིས་པ་གིས་ཏེ་ད་ང་བཅས་ར་རྩིས་ཟེར་མི་འདི་གནམ་མེད་ས་མེད་རང་དང་གཅིག་ཁར་འབྲེལ་བ་ཡོད་མི། སྐྱེས་པའི་ཉི་མ་ལས་འགོ་བཟུང་མི་འདི་གིས་ཤི་ཚེ་ཚུན་ཚོད་ནང་འཁོད་ལུ་རྩིས་པའི་ལག་པ་ལས་བཙག་དགོ་པ་ལགས། སྐྱེ་བོ་ཅིག་དང་པ་ར་སྐྱེས་ཚེ་བལྟ་དགོ་སྨོ། དེ་ལས་ནཱ་ལས་སྦེ་རིམ་པ་བཞིན་དུ་ཏེ་ང་བཅས་ར་ལོ་རེ་རེ་བཞིན་དུ་གི་ལོ་རྩིས་བལྟ་དགོ་པས། དེ་ལས་རིམ་པ་བཞིན་དུ་འབད་ཞིནམ་ལས་ཏེ་ན་བ་ཅིན་སྨན་བཅོས་རིམ་གྲོ་ཟེར་ཧོ་ལས་རྩིས་པ་གིས་དེམ་འབད་དགོ་པས། དེ་ལས་ཏེ་ཤི་ག་ལས་ཏེ་ཐ་ན་ལུ་ཏེ་ང་བཅས་ཀྱི་རྩིས་མཇུག་འདི་ག་ཅི་འདུག། གཤིན་རྩིས་ཀྱི་མཇུག་འདུག་ཨིན། ཏེ་ཆ་མཉམ་རྩིས་ཀྱི་ལག་པ་ལས་བཙག་དགོ་ལགས། ད་ཨ་ནི་སྦེ་འབད་ནི་འདི་གིས་ཨོ་རྒྱན་གུ་རུ་རིན་པོ་ཆེ་གིས་ཡར་བོད་ལུ་ཏེ་རྒྱལ་པོ་ཁྲི་སྲོང་ལྡེ་བཙན་ལུ་ཏེ་ང་བཅས་ཡར་ལུ་དགོཔ་འདི་ཆོས་ཀྱི་གཅིག་སྨན་གྱི་གཉིས་རྩིས་ཀྱི་གསུམ་འདི་ཨིན། ཨ་ནི་གསུམ་གནམ་མེད་ས་མེད་གཙོ་བོ་བཏོན་ནུག་པ། ཆོས་ཀྱི་ཁྲི་སྲོང་ལྡེ་བཙན་ཞལ་བཞུགས་པའི་སྐབས་ལུ་འདི་ཕྱི་གཉིས་ཀྱི་ཉམས་ལེན་ལུ་དམ་པའི་གི་ཆོས་ཟེར། གནས་སྐབས་ང་བཅས་ར་ཏེ་འགྲོ་བ་སེམས་ཅན་ལུ་ཕན་བཏགས་དགོ་པ་ཅིན་དེ་ལས་ཏེ་རྩིས་དང་སྨན་འདི་ལས་ལྷག་པ་མེད་ཟེར། ཨ་ནི་འབད་ནི་འདི་གིས་ཏེ་སྨན་རྩིས་ནང་ཆོས་གསུམ་འདི་ཆོས་ཀྱི་ཁྲི་སྲོང་ལྡེ་བཙན་དང་མཁན་སློབ་ཆོས་གསུམ་ཞལ་བཞུགས་པའི་གི་སྐབས་བཟུམ་ཅིག་རྒྱ་གར་ནང་ལུ་ཡང་མ་དར་ཟེར་མས་པ་ཏེ། ཨ་ནི་སྦེ་མས་ལགས། ད་ཨ་ནི་སྦེ་འབད་ནི་འདི་གིས་ཆུང་དུས་རྩིས་པ་གིས་ང་བཅས་ར་སྐྱེ་རྩིས་ཟེར་བལྟཝ་ད་ལུ་ཏེ་གནམ་ལོ་ང་བཅས་ར་ད་སྐྱེ་ཡི་གི་དུས་ཚོད་འདི་ཚུ་སྨོ། ཏེ་ད་གནམ་ལོ་ག་ཅི་ལུ་སྐྱེ་སྐྱེཝ་ཨིན་ན། ཟླཝ་ག་ཅི་ཨིན་ན། གཟའ་ག་ཅི་ཨིན་ན། སྐར་མ་ག་ཅི་ཨིན་ན། སྨེ་བ་ག་ཅི་ཨིན་ན་ད་དེ་ཚུ་ཏེ་མཁའ་འགྲོ་ལྔ་ཡོད་པ། མཁའ་འགྲོ་ལྔ། ཏེ་མཁའ་འགྲོ་ལྔ་ཉིནམ་རེ་རེ་བཞིན་དུ་ལུ་སྤོ་སྟེ་ཡར་འགྱོ། ཨ་ནི་མཁའ་འགྲོ་ག་ཅི་གི་ཉིནམ་ལུ་སྐྱེ་སྐྱེ་ན་ད་འཁྲིལ་ཏེ་གི་སྦེ་ཏེ་ཨ་ནི་ང་བཅས་ཀྱི་སྐྱེ་རྩིས་ཀྱི་འགྲེལ་བཤད་འདི་ཨ་ནི་སྦེ་རྐྱབ་འོང་མས་ལགས། སྐྱེ་རྩིས་ཀྱི་འགྲེལ་བཤད་འདི་ཏེ་ཡར་ལས་མར་ཆ་མཉམ་སྐྱེས་སྐར་ག་ཏེ་ལུ་ཕོགཔ་ཨིན་ན། སྐྱེས་པའི་གི་སྐྱེས་རྟགས་འཁོར་ལོ་ཟེར་མི་འདི་ག་ཏེ་ཕོགཔ་ཨིན་ན། ད་དང་པ་ཡར་ལས་མར་སྐྱེས་རྩིས་བཤདཔ་ད་ལུ་གནམ་ལོ་གི་འགྲེལ་བཤད། ཟླ་ཡི་འགྲེལ་བཤད། གཟའ་ཡི་འགྲེལ་བཤད། ཨ་ནི་རིམ་པ་རྐང་མའི་གི་འགྲེལ་བཤད་རིམ་པ་བཞིན་དུ་སྦེ་འོང་དགོ་པ་ལགས། ཏེ་མཇུག་མཇུག་ལས་ཏེ་མཁའ་འགྲོ་གི་འགྲེལ་བཤད་འདི་ཐོན་འོང་། ཏེ་མཁའ་འགྲོ་གི་འགྲེལ་བཤད་འདི་ཐོན་མི་སྒང་ལས་ད་ང་ག་ཅི་གི་སངས་རྒྱས་མཁའ་འགྲོ། རིན་ཆེན་མཁའ་འགྲོ། རྡོ་རྗེ་མཁའ་འགྲོ། ལས་ཀྱི་མཁའ་འགྲོ། པདྨ་མཁའ་འགྲོ། མཁའ་འགྲོ་ལྔ་བརྒྱད་མིན་ནུག། ད་ཨ་ནི་མཁའ་འགྲོ་ལྔ་པོ་འདི་གི་ཉིནམ་ག་སྐྱེ་མི་འདི་ལུ་ད་ཨ་ནི་དང་འཁྲིལ་འཁྲིལ་བའི་གི་མིང་འདི་མང་ཆེ་བ་མཁའ་འགྲོ་ལྔ་ཡི་གི་ཉིནམ་ལས་ཏེ་དྲངས་ཏེ་གི་བཏགས་ཏེ་འོངམ་མས། ད་ཨ་ནི་སྦེ་བཏགས་ཏེ་འོངམ་ད་ལུ་ཆུང་དུས་རྩིས་པའི་མིང་ཅིག་བཏགས། སངས་རྒྱས་ཆོས་གྲུབ་བྱ་བ་ཡིན་ཟེར། ད་ང་བཅས་ར་སངས་རྒྱས་མཁའ་འགྲོ་གི་ཉིནམ་ལུ་སྐྱེ་བ་ཅིན་ཕོ་རྒྱས་འབད་བ་ཅིན་སངས་རྒྱས་ཆོས་གྲུབ། སངས་རྒྱས་རྡོ་རྗེ། སངས་རྒྱས་དབང་ཕྱུག་ཟེར། ཨམ་སྲུ་འབད་བ་ཅིན་སངས་རྒྱས་དབང་། སངས་རྒྱས་པདྨ། སངས་རྒྱས་སྒྲོལམ་ཟེར་ཨ་ནི་སྦེ་བཏགས་ཏེ་འགྱོཝ་མས་ལགས། ད་དེ་བཟུམ་སྦེ་རྡོ་རྗེ་མཁའ་འགྲོ་གི་ཉིནམ་ལུ་སྐྱེ་སྐྱེཝ་འབད་བ་ཅིན་ཕོ་རྒྱས་འབད་བ་ཅིན་ཏེ་རྡོ་རྗེ་དཔལ་འབྱོར། རྡོ་རྗེ་དབང་ཕྱུག། རྡོ་རྗེ་རིན་ཆེན་ཟེར། ཨམ་སྲུ་འབད་བ་ཅིན་རྡོ་རྗེ་དབང་། རྡོ་རྗེ་སྒྲོལམ། རྡོ་རྗེ་ག་ཅི་ལོ། རྡོ་རྗེ་པདྨ་ཟེར་ཨ་ནི་སྦེ་བཏགས་ཏེ་འགྱོཝ་མས་སྨོ། ད་ཨ་ནི་འབདཝ་ད་ལུ་ད་ང་བཅས་ཀྱི་ཁྲི་རབས་70པ་ཏེ་སངས་རྒྱས་མཁའ་འགྲོ་གི་ཉིནམ་ལུ་འཁྲུངས་འཁྲུངསམ་མས། ད་ཨ་ནི་འབད་ནི་འདི་གིས་རྩིས་པ་གིས་སངས་རྒྱས་མཁའ་འགྲོ་གི་ཉིནམ་ལུ་འཁྲུངས་འཁྲུངསམ་འབད་ནི་འདི་གིས་ཏེ་ད་སངས་རྒྱས་མཁའ་འགྲོ་གི་ཉིནམ་ལས་དྲངས་ཏེ་གི་སངས་རྒྱས་ཆོས་གྲུབ་ཟེར་ཏེ་དེ་སྦེ་བཏགས་ཅི་ཨིན་གསུངས། ཏེ་ཆོས་གྲུབ་ཟེར་མི་འདི་ཏེ་ང་བཅས་ར་མིང་གི་ཏེ་ད་ཚིག་གྲོགས་ཅིག་དགོ་པས་སྨོ། མིང་གྲོགས་ཅིག། མིང་གྲོགས་ཅིག་མེད་པ་ཅིན་ཏེ་ཕོ་ཨིན་ན་མོ་ཨིན་ན་མི་ཤེས་ལགས། ཏེ་ད་ང་བཅས་ར་སངས་རྒྱས་མཁའ་འགྲོ་གི་ཉིནམ་སྐྱེ་མི་ཆ་མཉམ་ར་སངས་རྒྱས་ཟེར་མི་ཅིག་སྦེ་བཞག། རྡོ་རྗེ་མཁའ་འགྲོ་གི་ཉིནམ་སྐྱེ་མི་ཆ་མཉམ་རྡོ་རྗེ་སྦེ་བཞག། རིན་ཆེན་མཁའ་འགྲོ་གི་ཉིནམ་སྐྱེ་མི་ཆ་མཉམ་རིན་ཆེན་སྦེ་བཞག་པ་ཅིན་ཏེ་ད་མིང་གྲོགས་མེད་པ་ཅིན་ཏེ་ཕོ་ཨིན་ན་མོ་ཨིན་ན་མི་ཤེས། ཏེ་ང་བཅས་ར་ཕོ་མོ་འདི་མིང་ལས་བརྟེན་ཏེ་ཧ་གོ་ཚུགས་མི་ཅིག་འདི་ཨ་ནི་མིང་གྲོགས་འདི་གིས། ཨ་ནི་མོ་འབད་བ་ཅིན་མོ་ཡི་གི་མིང་ཅིག། ཕོ་འབད་བ་ཅིན་ཕོ་ཡི་མིང་ཅིག་བཏགས་ཏེ་འོངམ་ད་ལུ་ད་ཨ་ནཱ་ལས་དེ་བུ་ཨིན་མས། དེ་བུམོ་མས། དེ་ཕོ་མས། དེ་མོ་མས་ཟེར་མི་འདི་ཧ་གོ་ཚུགས་མི་འདི་དེ་སྨོ། ད་རྩིས་པ་གིས་བཏགས་མི་མིང་འདི་ལུ་སངས་རྒྱས་ཆོས་གྲུབ་ཟེར། ད་མཚམས་བཞུགས་ཡེ་ཤེས་རིན་ཆེན་ཡེ་ཤེས་བཟང་མོ། ད་མཚམས་བཞུགས་མི་གི་ཏེ་ང་བཅས་ར་མཚམས་པ་ཏེ་ཡེ་ཤེས་བཟང་མོ་ཟེར་མི་འདི་གིས་བཏགས་པའི་གི་མིང་འདི་བདག་མིང་བསོད་ནམས་རྒྱ་མཚོར་བཏགས་ཟེར། བསོད་ནམས་རྒྱ་མཚོ་ཟེར་དེ་སྦེ་གནང་ཡི་ཟེར་མས། དེ་ནས་ཆོས་སྒོར་ཞུགས་པའི་ཚེ་དེ་ལས་དང་པ་ར་ང་བཅས་ར་ཏེ་ད་དགེ་བཤེས་པདྨ་ཚེ་རིང་གི་ཡང་སྲིད་ཨིན་མས་ཟེར། ཏེ་ད་ངོས་འཛིན་གནང་མི་དེ་གྲུབ་དབང་བླ་མ་བསོད་ནམས་བཟང་པོ་ཨིན། དང་པ་ཆོས་སྒོ་དང་པོ་ཞུགས་ས་ཡང་ཏེ་ཕར་ཕུ་ཉིང་ལ་ལུ་ཏེ་དགུང་ལོ་ཆུང་ཀུ་ཅིག་སྦེ་བཞུགས་པའི་སྐབས་ལས་ཏེ་ཡབ་དེ་ཚུ་ཏེ་བླམ་གྲུབ་དབང་བསོད་ནམས་བཟང་པོའི་ཕྱག་ཞུ་མི་འདུག་པས། ཏེ་ཨ་གུ་ལས་མར་ཏེ་ག་དེམ་ཅིག་ཁ་གསལ་སྦེ་ཞུ་ཚར་ཡི། ད་ཨ་ནི་སྦེ་འབད་ནི་འདི་གིས་ཏེ་ང་བཅས་ར་གྲུབ་དབང་བསོད་ནམས་བཟང་པོ་གིས་བཏགས་པའི་གི་མིང་ལུ་འགྱུར་མེད་བསྟན་འཛིན་ཨིན་ཟེར་གསུངས་ཡི་གསུངས་མས། ད་དེ་ལས་གདུང་སྲས་འཕྲིན་ལས་ནོར་བུ་ལགས། ང་བཅས་ར་སྐྱབས་རྗེ་བདུད་འཇོམས་འཇིགས་བྲལ་ཡེ་ཤེས་རྡོ་རྗེ་གི་སྲས། ད་རེས་རྫོང་གསར་མཁྱེན་བརྩེ་འཇམ་དབྱངས་མཁྱེན་བརྩེ་ལ་སོགས་པ་གི་ཡབ་ཨིན། ཏེ་ད་གདུང་སྲས་འཕྲིན་ལས་ནོར་བུ་གིས་བཏགས་པའི་གི་མཚན་ལུ་ཏེ་བསྟན་པའི་ཉི་མ་བྱ་བ་གནང་ཟེར། ད་ཚེ་མཚམས་ལྷ་པ་རིན་པོ་ཆེ་ཟེར་མི་འདི་གི་མཚན་ཅིག་གནང་ཡི་ཟེར་མས་ཁོང་། ཨ་ནི་བཀྲ་ཤིས་རྣམ་རྒྱལ་ཨིན་གསུངས་མས། བཀྲ་ཤིས་རྣམ་རྒྱལ་ཉིད་དུ་གསུངས། ད་དེ་ལས་ལྷོ་བྲག་ནམ་མཁའི་སྙིང་པོ་སྐུ་གོང་མ་འདི་ཨིན་མས་ལགས། ནམ་མཁའི་སྙིང་པོ་སྐུ་གོང་མ་འདི་གི་ཏེ་ད་ད་རེས་ཀྱི་འདི་མེན། ད་རེས་ཀྱི་འདི་སྐྱབས་རྗེ་ལས་དགུང་ལོ་གཞོནམ་དེ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ལྷོ་བྲག་ནམ་མཁའི་སྙིང་པོ་སྐུ་གོང་མ་གི་ཏེ་ད་ནམ་མཁའི་སྙིང་པོ་རིན་པོ་ཆེ་སྐུ་གོང་མ་གིས་གནང་མི་གི་མཚན་འདི་འབད་བ་ཅིན་ཏེ་ཚངས་པ་ཚེ་རིང་ཟེར་ཏེ་དེ་སྦེ་བཏགས་གནང་ནུག་གསུངས་མས། སྣང་ཚུལ་ཕ་ཡི་ངག་ལས་ཐོས་ཟེར། ད་ཏེ་སྐུ་གོང་མ་ངོ་མ་འདི་ཐད་རི་བ་རི་སྦེ་མཇལ་མཇལ་གྱི་ཏེ་དཔྱད་རིག་ཅིག་མིན་འདུག་འོང་མས། ཏེ་དགུང་ལོ་ཆུང་ཀུ་འབད་ནི་འདི་གིས། དེ་འབདཝ་ད་ལུ་ཏེ་ཁོ་རའི་གི་ཡབ་ཀྱིས་ཏེ་ཁྱོད་ནམ་མཁའི་སྙིང་པོ་སྐུ་གོང་མ་གིས་གནང་མི་ཁྱོད་ཀྱི་མཚན་འདི་ཏེ་ཚངས་པ་ཚེ་རིང་ཟེར་ཨིན་ཟེར་ཏེ་ད་ཡབ་ཀྱིས་དེ་སྦེ་ཏེ་ཞུ་དེས་ཟེར་མས། ཡབ་ཀྱི་ངག་ལས་ཏེ་དེ་སྦེ་གོ་ཡི་ཟེར་གསུངམ་ཨིན་པས། དེ་ནས་རྒྱ་གར་ཡུལ་དུ་ཕྱིན། དེ་ལས་ཕར་ལས་མར་སྦེ་ཏེ་ད་རྣམ་ཐར་གུ་ལས་མར་བཟུམ་སྦེ་ར་ཨིན་ལགས། རྒྱ་གར་ནང་ལུ་བྱོན། ཏེ་འབྲུག་པ་ཐུགས་སྲས་རིན་པོ་ཆེ་ལུ་མཇལ། ཏེ་དང་པ་ར་ང་བཅས་ར་དགེ་བསྙེན་གྱི་སྡོམ་པ་ལས་འགོ་བཙུགས། དགེ་བསྙེན་དང་དགེ་ཚུལ་གྱི་སྡོམ་པ་འདི་ཏེ་འབྲུག་པ་ཐུགས་སྲས་རིན་པོ་ཆེ་གི་ཞབས་ས་ལུ་ཞུ་ཞུཝ་ཨིན། དགེ་སློང་གི་སྡོམ་པ་འདི་ང་བཅས་ཀུན་མཁྱེན་པད་དཀར་གྱི་སྡོམ་རྒྱུན་ཏེ་ཡར་རྟ་མགོ་ལུ་བྱོན་མི་གི་སྐབས་ལུ་ཏེ་སློབ་དཔོན་མ་ཆེན་ཞིང་གཤེགས་སངས་རྒྱས་བསྟན་འཕེལ་ལས་ཏེ་རྗེ་ཞིང་གཤེགས་དགེ་འདུན་རིན་ཆེན་དང་གཅིག་ཁར་སྦེ་ཏེ་དེ་སྦེ་དགེ་སློང་གི་སྡོམ་པ་ཡར་ལས་གསན་གསནམ་ཨིན་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་འབྲུག་པ་ཐུགས་སྲས་རིན་པོ་ཆེ་གིས་ཏེ་ད་གཙུག་ཕུད་བྲེགས། དགེ་བསྙེན་གྱི་སྡོམ་པ་བཞེས་པའི་སྐབས་ལུ་ཏེ་དབུ་གི་གཙུག་ཕུད་སྐྱ་ཡི་གི་ཕུད་གཏོང་དགོ་པ་ལགས། སྐྱ་ཕུད་བཞེས། ད་ཨ་ནི་འབད་བའི་སྐབས་ལུ་ཏེ་ད་སྐྱབས་རྗེ་གི་མཚན་བདག་མིང་ཡོན་ཏན་ངག་དབང་ཡོན་ཏན་དང་ཚུལ་ཁྲིམས་རྒྱ་མཚོ་ཡིན་ནོ་གསུངས་ཟེར། ངག་དབང་ཡོན་ཏན་ཚུལ་ཁྲིམས་རྒྱ་མཚོ་ཟེར་གནང་ཡི་ཟེར་མས། དེ་ལས་དཔལ་རྒྱལ་བ་ཀརྨ་པ་སྐུ་ཕྲེང་16པ་རང་བྱུང་རིག་པའི་རྡོ་རྗེ་ལགས། སྐུ་གོང་མ་སྐུ་ཕྲེང་16པ་རང་བྱུང་རིག་པའི་རྡོ་རྗེ་གིས་གནང་མི་གི་མིང་མཚན་འདི་ཏེ་ཀརྨ་ཕུན་ཚོགས་ཨིན་ཟེར། ད་ཀརྨ་པ་གི་ཞབས་ས་ལས་མཚན་ཞུ་མི་རིགས་ཆ་མཉམ་རུ་རུ་དང་ཕུ་ལས་ར་འགྲོ་སྟངས་ཨ་ནི་སྦེ་མས། ཀརྨ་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 ཟེར་འོངམ་མས་པ་ལགས། ད་དེ་བཟུམ་སྦེ་ང་བཅས་ར་དགེ་ལུགས་ནང་བཟུམ་ཅིག་འབད་བ་ཅིན་མི་མང་ཆེ་བ་བློ་བཟང་ལས་ ཏེ་ད་རྒྱལ་བ་རིན་པོ་ཆེ་ག་ཅི་ལོ་རྒྱལ་བ་བློ་བཟང་གྲགས་པའི་གི་རྗེས་འཇུག་ཨིན་པ་མཚོན་པའི་གི་ཆེད་དུ་ལུ་མིང་གུ་མང་ཆེ་བ་བློ་བཟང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 ་ཟེར་ཐོན་འོང་མས་ལགས། བློ་བཟང་གྲགས་པ་ལས་གྲགས་ཏེ་གི་སྦེ། ད་དེ་བཟུམ་སྦེ་ང་བཅས་ད་རེས་ནངས་པ་ཏེ་རྒྱལ་དབང་བསྟན་འཛིན་རྒྱ་མཚོ་ལས་མིང་ཞུ་མི་འདི་ཚུ་མང་ཆེ་བ་བསྟན་འཛིན་ལས་གྲགས་ཏེ་འོང་མས་པ། ཏེ་རང་གི་ཡང་མིང་བཏགས་པ་པོ་འདི་གི་གང་ཟག་འདི་གི་མཚན་གྱི་ཟུར་ཅིག་ད་ང་བཅས་ར་མར་དགེ་བསྙེན་དགེ་ཚུལ་གྱི་སྐབས་དགེ་སློང་གི་སྐབས་འབད་ས་ཅིག་རུང་མཁན་པོ་གི་མཚན་གྱི་ཟུར་ཅིག་ཏེ་མར་སྡོམ་པ་ཞུ་མི་འདི་ཚུ་ལུ་གནང་མི་ཨིན་པས་ལགས། ད་དེ་བཟུམ་སྦེ་ང་བཅས་ར་ནཱ་ཏེ་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་དེ་ལས་ཏེ་ང་བཅས་ཀྱི་ཡོད་ན་མེད་ན་ཏེ་སྐྱབས་མགོན་ངག་དབང་རྣམ་རྒྱལ་མས། ཏེ་ཕར་མ་ཆེན་གྱི་སྐུ་མདུན་ལུ་ཞུ་མི་འདི་ཚུ་ལུ་མང་ཆེ་བ་ལུ་རྣམ་རྒྱལ་རྣམ་རྒྱལ་ཟེར་ཏེ་འོང་དགོ་མི་འདི་ཁོང་གི་མཚན་གྱི་ཟུར་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་མཚན་གྱི་ཟུར་ཅིག་མ་གཏོགས་ཅིག་ཆ་ཚང་གནང་ནི་མེད་ལགས། ཆ་ཚང་གནང་ནི་མེད། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་རེས་ནངས་པ་ལ་ལུ་ཅིག་གིས་ཏེ་གང་ཡིན་ཀུན་མ་ཤེས་པར་ཏེ་མིའི་མིང་ངག་དབང་རྣམ་རྒྱལ་ཟེར་ཏག་ཏག་སྦེ་ཐོན་ནི་འདུག། ད་ཨ་ནི་འདི་ཚུ་འདི་ཏེ་རྣམ་གཞག་འགྲོ་སྟངས་ག་ནི་ཡང་མ་ཤེས་པར་མིང་བཏགས་མི་གིས་བཏགས། ཏེ་རང་ལེན་མི་གིས་ཏེ་ང་ངག་དབང་རྣམ་རྒྱལ་ཨིན་ཟེར་ཏེ་དེ་སྦེ་འདི་ཏེ་ཨ་ཙི་ཅིག་ཏེ་རང་བསོད་ནམས་ཏེ་སྐམ་ནི་གི་གཞི་མེན་ན་ཟེར་མནོཝ་མས་ལགས། ད་ཨ་ནི་སྦེ་འབདཝ་ད་ལུ་དཔེར་ན་ལུ་ང་བཅས་ར་ནང་པ་སངས་རྒྱས་པ་ཅིག་ཨིན་པའི་གི་ཆ་ལས་ངེ་གི་མིང་ཤཱཀྱ་ཐུབ་པ་ཟེར་བཏགས་པ་ཅིན་ང་ལུ་ངེ་གི་བསོད་ནམས་ཀྱིས་ཤཱཀྱ་ཐུབ་པ་ཟེར་མི་གི་མིང་འདི་འབག་ཐེབས་པའི་གི་བསོད་ནམས་ཅིག་ཡོད་ག། མེད་པ་ཏེ། ང་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་རྗེས་འཇུག་ཅིག་ཨིན་མི་གི་ཆ་ལས་ངེ་མིང་གུ་རུ་རིན་པོ་ཆེ་ཟེར་བཏགས་པ་ཅིན་དེ་གི་མཚན་ང་གི་བསོད་ནམས་ཀྱིས་འབག་མི་ཐེབས་པ་ཏེ་ལགས། ད་ཨ་ནི་བཟུམ་སྦེ་ར་ང་བཅས་ར་ངག་དབང་རྣམ་རྒྱལ་གྱི་རྗེས་འཇུག་ཅིག་ཨིན་པའི་ཆ་ལས་རྣམ་རྒྱལ་ཟེར་མི་ཅིག་དང་ཡང་ན་ངག་དབང་ཟེར་མི་ཅིག་ཡོད་པ་ཅིན་བཏུབ་པས་པ། ཏེ་ངག་དབང་རྣམ་རྒྱལ་ཟེར་ཆ་ཚང་ཅིག་འདི་ཏེ་བཏགས་མི་གིས་བཏགས་ནི་མི་འོང་། ཏེ་ཏེ་མིང་ཞུ་མི་གིས་འབད་ས་ཅིག་རུང་ཏེ་དེ་མི་འཐད་ཟེར་ཞུ་ནི། ད་ཨ་ནི་འབདཝ་ད་ད་རེས་ནངས་པ་མིའི་མིང་ལ་ལུ་ཅིག་ངག་དབང་རྣམ་རྒྱལ་ཟེར་མི་འདུག་ལགས། ཏེ་དེ་ཚུ་ཏེ་ད་འགྲོ་སྟངས་མ་ཤེས་པའི་གི་ཨིན་མས་པ་སྨོ་ལགས། གུས་ཞབས་དང་བརྩི་བཀུར་འདི་ཚུ་ཟེར་མི་འདི་རྩ་ལས་མེད་པའི་གི་རྟགས་ཨ་ནི་གིས་སྟོནམ་མས། ད་ཀརྨ་པ་རང་བྱུང་རིག་པའི་རྡོ་རྗེ་གི་ཞབས་ས་ལས་ཏེ་གནང་མི་འདི་ལུ་མཚན་ཀརྨ་ཕུན་ཚོགས་ཆོས་འཕེལ་ཨིན་ཟེར་མས། ད་ད་རེས་ནངས་པ་ཡོངས་གྲགས་ཀྱི་ང་བཅས་ར་མཚན་སྤྲུལ་སྐུ་འཇིགས་མེད་ཆོས་གྲགས་ཟེར་ཞུ་མི་འདི་ཏེ་བདུད་འཇོམས་ཡེ་ཤེས་རྡོ་རྗེ། ཏེ་བདུད་འཇོམས་ཡེ་ཤེས་རྡོ་རྗེ་ཏེ་འཇིགས་བྲལ་ཡེ་ཤེས་རྡོ་རྗེ་གིས་གནང་མི་གི་མཚན་འདི་འཇིགས་མེད་ཆོས་ཀྱི་གྲགས་པ་ཟེར་འཇིགས་མེད་ཆོས་གྲགས་ཟེར། ཏེ་ད་ཁོ་མ་འོངས་པ་ནང་ལུ་ཏེ་བདུད་འཇོམས་ཡེ་ཤེས་རྡོ་རྗེ་ཟེར་མི་འདི་དུས་གསུམ་ཏེ་མཁྱེན་པ་ཨིན་མས་ལགས། ཏེ་ད་འཇིགས་མེད་ཆོས་གྲགས་ཟེར་མཚན་གནང་དགོ་མི་འདི་ཁོ་མ་འོངས་པ་ནང་ལུ་འབྲུག་རྒྱལ་ཁབ་ནང་ལུ་ཏེ་འཇིགས་པ་མེད་པའི་དམ་པའི་ཆོས་ཀྱི་སྒྲ་གྲགས་པའི་གི་སྐྱེས་བུ་ཅིག་སྦེ་ཐོན་འོང་ཟེར། དེ་འབད་ནི་འདི་གིས་ཁོ་གི་མཚན་ལུ་འཇིགས་མེད་ཆོས་གྲགས་ཟེར་ཨིན་ཟེར། ད་ཨ་ནི་ལོག་ཤུལ་ཤུལ་ཡར་རྟ་མགོ་ལུ་དར་མ་བྱོན་མི་སྐབས་ལུ་ཏེ་ལྕགས་རི་རྗེ་ཁྲི་ཟུར་རིན་པོ་ཆེ་གིས་ཁྱོད་ཀྱི་མིང་ག་ཅི་སྨོ་ཟེར་གསུངམ་ད། ད་ཨ་ནི་དང་ཨ་ནི་སྦེ་ཨིན། ཐུགས་སྲས་རིན་པོ་ཆེ་གིས་ཨ་ནི་སྦེ་གནང་ཡི། བླ་མ་བསོད་ནམས་བཟང་གིས་ཨ་ནི་སྦེ་གནང་ཡི། དེ་ལས་ཏེ་ང་བཅས་ར་བདུད་འཇོམས་རིན་པོ་ཆེ་གིས་ཨ་ནི་སྦེ་གནང་ཡི་གསུངམ་ད་ལུ་ཏེ་ད་ལྕགས་རི་རྗེ་ཞིང་གཤེགས་ཀྱིས་ཨ་ནི་འཇིགས་མེད་ཆོས་གྲགས་ཟེར་མི་འདི་བཞག་ད། བདུད་འཇོམས་རིན་པོ་ཆེ་གིས་གནང་མི་འདི་ཏེ་ཨ་ནི་དྲག་པས་ཟེར་གསུངས་ཏེ་གིས་ཨ་ནི་བཞག་བཞགཔ་སྨོ། ཏེ་ཨིནམ་བཟུམ་སྦེ་ར་ཏེ་ད་རེས་ནངས་པ་ང་བཅས་ར་ཏེ་ད་ཁྲི་རབས་70པ་སྤྲུལ་སྐུ་འཇིགས་མེད་ཆོས་གྲགས་ཟེར་མི་གི་མཚན་འདི་ག་དེམ་ཅིག་འགྱོཝ་ཨིན་སྨོ་ལགས། དེ་ལས་དགེ་ཚུལ་སྡོམ་པ་ཞུ་ཡི། ད་ང་བཅས་དགེ་ཚུལ་གྱི་སྡོམ་པ་ཞུ་བའི་སྐབས་ལུ་ད་རུང་དགེ་ཚུལ་སྡོམ་པའི་གི་མིང་ཅིག་འོང་ནི་ཡོད་ལགས། ཨ་ནི་ལུ་དེ་ནི་རིན་ཆེན་རྒྱལ་མཚན་ཨིན་གསུངམ་མས། ད་དེ་ལས་ཡང་བྱང་ཆུབ་ཀྱི་སེམས་ཀྱི་སྡོམ་པ་བྱང་སྡོམ་ཞུ་བའི་སྐབས་ཀྱི་སེམས་བསྐྱེད་ཀྱི་མཚན་མིང་འོང་ནི་ཡོད། ཨ་ནི་བྱང་སེམས་ཡེ་ཤེས་འོད་འཕྲོ་ཨིན་ཟེར་གསུངམ་མས། དེ་ལས་ང་བཅས་ར་གྲུབ་ཐོབ་80གི་དབང་ཞུ་བའི་སྐབས་ལུ་ཏེ་80གི་ནང་ཚན་ལུ་གསང་མཚན་འདི་ཏེ་ཡར་གུ་ལས་མར་གསུངས་དེས་པ་སྨོ། གྲུབ་ཐོབ་80གི་དབང་ཞུ་བའི་སྐབས་ལུ་ཏེ་གསང་མཚན་ཤཱནྟ་དེ་བ། ཏེ་གྲུབ་ཐོབ་80གི་དབང་འདི་ཏེ་ང་བཅས་ར་བླ་མ་བསོད་ནམས་བཟང་པོ་ལས་གསན་གསནམ་ཨིན་མས། ཏེ་གསང་མཚན་ཤཱནྟི་དེ་བ་ཟེར་མི་འདི་བབ་བབ་ཨིན། ཏེ་ཁོ་ར་ཤཱནྟི་དེ་བ་ལུ་ཏེ་གྲུབ་ཐོབ་80གི་ནང་ལས་ཏེ་ཤཱནྟི་དེ་བ་གི་ཏེ་ལོ་རྒྱུས་འདི་ཚུ་བཤད་འོངམ་ད་ལུ་ཏེ་ལུས་ལས་བ་སྤུ་ལྡང་མིག་ལས་མཆི་མ་འཁྲུགས་མི་གི་དད་པ་ཐུན་མོང་མ་ཡིན་པ་ཅིག་སྐྱེས་ཏེ་འོང་མི་ཨིན་པས་ཟེར། ཡར་གུ་ལས་མར་གསུངས་དེས་པ་སྨོ་ཤིག་ལགས། ཤཱནྟི་དེ་བ་ཉིད་དུ་བབ། ཨ་ནི་དེ་ནི་རང་དོན་སྒྲུབ་པའི་དུས་འདོད་རྒྱལ་མིང་གི་རྣམ་གྲངས་ཡིན་ཟེར། མིང་ལུ་འདོད་རྒྱལ་དང་རྗེས་གྲུབ་ཟེར་གཉིས་ཡོད་ལགས། འདོད་རྒྱལ་ཟེར་མི་འདི་ཚུ་ད་ང་བཅས་ར་ད་ཨ་ནི་ཏེ་སྤྱིར་བཏང་གི་ང་བཅས་ར་མི་རེ་ལུ་མིང་རེ་བཏགས་འོང་། མིང་མ་བཏགས་པ་ཅིན་ཏེ་བདག་ཅག་གི་སྟོན་པ་བཅོམ་ལྡན་འདས་ཀྱིས་ར་མིང་དུ་གདགས་པ་མ་མཛད་ན་འཇིག་རྟེན་ཐམས་ཅད་རྨོངས་པར་འགྱུར་ཟེར། དེ་མགོན་པོ་ཐབས་མཁས་པས་ཆོས་རྣམས་མིང་དུ་གདགས་པར་མཛད་ཟེར། མིང་བཏགས་དགོ་མི་འདི་མིང་མ་བཏགས་པ་ཅིན་ཏེ་ང་བཅས་ར་ཕོ་ཨིན་ན་མོ་ཨིན་ན་ག་ཅི་ཨིན་ན་ཏེ་མ་ཤེས་པར་འགྱོ་ནི་གི་ཉེན་ཁ་ཡོད། ད་ཨ་ནི་སྦེ་འབདཝ་ད་ལུ་ཏེ་མིང་བཏགས་དགོ་མི་འདི་ཨ་ནི། ཏེ་མིང་འདི་བཏགསཔ་ད་ལུ་ཏེ་འཇིག་རྟེན་ནང་ལུ་མིང་རྣམ་པ་གཉིས། སྒྲ་འདོད་རྒྱལ་དང་རྗེས་གྲུབ་ཟེར། འདོད་རྒྱལ་ཟེར་མི་འདི་སྤྱིར་བཏང་ང་བཅས་ར་ག་ལུ་འབད་ས་ཅི་རུང་ཏེ་ད་མིང་ཅིག་བཏགས་ཏེ་འགྱོཝ་མས་ལགས། ད་ཨ་ནི་ལུ་འདོད་རྒྱལ་ཟེར། རྗེས་གྲུབ་ཟེར་བ་ཅིན་ཏེ་ཕར་ལཱ་དང་བྱ་བ་ཅིག་གི་ཐད་ལས་ཏེ་ང་བཅས་ཀྱི་རྒྱུ་མཚན་ཅིག་ཏེ་ཤེས་ནི་ཡོད་པའི་གི་ཆ་ལས་སྦེ་མིང་བཏགས་ཏེ་འགྱོཝ་ད་ལུ་ད་ཨ་ནི་ལུ་སྒྲ་རྗེས་གྲུབ་ཟེར་ད་ཨ་ནི་སྦེ་འགྱོཝ་ཨིན། ད་ཨ་ནི་སྦེ་འབདཝ་ད་ལུ་ཏེ་སྒྲ་རྗེས་གྲུབ་འདི་ལུ་ཏེ་འདྲ་བ་རྒྱུ་མཚན་དུ་བྱས་པ། འབྲེལ་བ་རྒྱུ་མཚན་དུ་བྱས་པ་ཟེར་ལེ་ཤ་ཡོད་ལགས། ད་དེ་ཚུ་བཤད་དགོཔ་མིན་འདུག། ཨ་ནི་འབདཝ་ད་ལུ་ཏེ་རང་དོན་སྒྲུབ་པའི་སྐབས་ཀྱི་འདོད་རྒྱལ་གྱི་མིང་འདི་འབད་བ་ཅིན་ཏེ་ ཨ་ནི་ཡ་ད་ལྟོ་ཡར་མགུ་ལས་མར་གྱི་མཚན་གྱི་རྣམ་གྲངས་འདི་ཚུ་ཨིན་ཟེར་མས། ད་གཞན་གྱིས་བརྟག་བཞག་བཞགཔ་ལགས། རྗེས་གྲུབ་ད་འགྲེལ་བཤད་རྐྱབ་ནི་ཡོད་མི་ཅིག་མས་པ། སྤུངས་ཐིམ་གྲྭ་ཚང་ཆེན་མོ་གི་ནང་། ལས་དང་བྱ་བ་རྩོམ་པའི་ཚེ། གཞན་སེམས་ཁ་ལ་མ་ཉན་པའི། བཀུར་སྟི་རྡོ་ཕུག་མིང་ཡང་འཛིན་ཟེར། ད་རྗེ་མཁན་གྱི་ཁྲི་ཐོག་ལུ་བྱོན་འབད་ཞིནམ་ལས་ད་ང་བཅས་ཀྱི་སྐྱབས་རྗེ་ཁྲི་རབས་70པ་བཟུམ་ཅིག་འབད་བ་ཅིན་ཏེ་ད་ཞུ་མི་ཡུན་རིང་རྣམས་ཀྱིས་གསན་མི་འདི་མེན་མས་པ། ཨིན་ན་མེན་ན་ཁོ་ར་གིས་བརྟག་ཞིབ་ཅིག་གཟིགས། ཨིན་པ་ཅིན་ཐད་རི་བ་རི་དེ་གུ་ཨིན་པས། ག་གིས་བསྒྱུར་བཅོས་བཏང་རུང་བཏང་མི་ཚུགས་པས་ལགས་རོགས། ཏེ་མེན་པ་ཅིན་ནི་རོགས་དེ་མེན་པས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་སྤུངས་ཐིམ་གྲྭ་ཚང་ཆེན་པོ་གི་ནང་ལུ་ཏེ་སྐྱབས་རྗེ་ཁྲི་རབས་70པའི་གི་ཁྲི་ཐོག་ལུ་བྱོན། ཏེ་ཕྱག་ལཱ་ག་ཅི་ར་མཛད་དེ་འབད་ས་ཅིག་རུང་གཞན་གྱིས་སླབ་ཚད་ཅིག་མ་ཉན་པར་ཏེ་ཁོ་ར་གིས་ཨིན་ན་མེན་ན་གཟིགས་ཏེ་གི་སྦེ་ཏེ་འབདཝ་ད་ལུ་ཨའོ་ཏེ་མི་འདི་འབདན་ཁོ་ར་མ་པ་ལས་འགྱུར་བ་མེད་མི་ཅིག་མས་ཟེར། ཏེ་གྲྭ་ཚང་ནང་གི་མཚན་ནི་བཀུར་སྟི་རྡོ་ཕུག་ཟེར་བཏགས་ད་ནུག་ཟེར་མས། བཀུར་སྟི་རྡོ་ཕུག་མིང་ཡང་འཛིན་ཟེར། ད་དེ་ལས་གཅིག་འདི་ཏེ་ག་དེ་སྦེ་ཡོད་ཟེར་བ་ཅིན་རང་ལྗོངས་ཡུལ་གྲུ་མཐའ་དག་ཏུ། དབང་བསྐུར་ལ་སོགས་བྱས་པའི་དུས། འབུལ་བ་གཞན་གྱིས་ཁྱད་བསད་ན། གསེར་སྐུ་བྱ་ཐུང་ཞེས་སུ་གྲགས་ཟེར་མས། ད་དེ་ལས་རྫོང་ཁག་20ག་ཏེ་ལས་ཕར་བྱོན། དབང་ལུང་ཆོས་ལུང་གནང་། སྨོན་ལམ་ཆེན་མོ་བཙུགས། ད་ཨ་ནི་སྦེ་འབད་བའི་སྐབས་ལུ་དེ་ལས་ཏེ་དབང་བསྐུར་འདི་ཚུ་འབད་བའི་སྐབས་ལུ་ཏེ་མར་ལས་འབུལ་བ་འདི་ཏེ་གཞན་གྱིས་འབག་ཅི་ར་འགྱོ་སྨོ་ཤིག། ཏེ་དེ་ནང་ལུ་འབུལ་བ་ཕུལ། ཕུལ་མི་འདི་ཏེ་མང་ཆེ་བ་ཡང་ཁོ་ར་མི་བཞེས་པས་པ། ཏེ་གཞན་ལུ་གནང་། དེ་ལས་ལ་ལུ་ཅིག་གིས་གཞན་གྱིས་འབག་འགྱོ་འབདཝ་ད་ལུ་ཏེ་ཁོ་ར་ཡར་ཁྲི་འདི་གུ་ལུ་ཏེ་ང་བཅས་ཀྱི་སྐྱབས་རྗེ་རིན་པོ་ཆེ་འདི་སྐུ་གཡོ་སྒྱུ་ཟེར་མེད་པ་ཏེ་སྐུ་འདྲ་བཞེངས་ནི་བཞེངས་ར་བཟུམ་སྦེ་མཇལ་ཡི་ཁྲི་ཁྲི་སྨོ། མ་པ་ལས་སྤང་ནི་མེད་པ། ཏེ་ཨ་ནི་སྦེ་ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་ཡར་ལུ་ཏེ་ཁོ་ར་གསོལ་ཇ་འདི་ར་བཞེས། དེ་ལས་ཏེ་ཕར་ཚུར་ཡང་གནམ་མེད་ས་མེད་གཟིགས་ནི་མེད། གནང་དགོ་པའི་གི་བཀའ་ཆོས་ཨིན་རུང་ག་ཅི་ཨིན་རུང་དེ་གནང་སྦེ་ཏེ་འབད་ནི་འདི་གིས་ཏེ་གསེར་སྐུ་བྱ་ཐུང་ཟེར་དེ་སྦེ་ཏེ་དེ་སྦེ་བཏགས་ནུག་ཟེར་མས། མི་གིས་གསེར་སྐུ་བྱ་ཐུང་ཞེས་སུ་གྲགས། དེ་ནས་གཞན་དོན་ཕྲིན་ལས་སྒྲུབ་པའི་གི་སྐབས་ལུ་ཏེ་རྗེས་གྲུབ་མིང་གི་རྣམ་གྲངས་ཨིན་ཟེར་གཞན་གྱིས་བཏགས་བཞག་བཞགཔ་གི་ལགས། ད་ཐ་མ་མཇུག་བསྡུ་གི་ཚིགས་བཅད་འདི་མས། ད་ནཱ་ལས་མར་རྣམ་ཐར་གྱི་མཇུག་བསྡུ་གི་ཚིགས་བཅད་འདི། ལོང་ཡོད་རྣམས་ཀྱིས་འདི་ལ་ལྟད་མོ་ལྟོས། དབང་པོ་ངལ་ཞིང་དུབ་ལ་ཕན་པའང་སྲིད་ཟེར་མས། དུས་ཚོད་ཡོད་མི་ཚུ་གིས་ད་ནི་རྣམ་ཐར་འདི་ཆ་ཚང་ཅིག་ཡར་ལས་མར་ལྷག་ཞིནམ་ལས་ཏེ་གཟིགས་གསུངས་མས། ཨིན་མས། ཏེ་རང་དབང་ངལ་ཨ་ནི་སྦེ་སྡོདཔ་ད་ལུ་ཏེ་ང་བཅས་འབད་བ་ཅིན་བོ་རིང་ཐལཝ་ད་ལུ་བོ་རིང་སེལ་འབད་འོང་ཟེར་མས། དབང་པོ་ངལ་ཞིང་དུབ་ལ་ཕན་པའང་སྲིད། ལོང་མེད་རྣམས་ཀྱིས་བལྟ་བར་མི་བྱ་སྟེ། དགོས་འདོད་སྙིང་པོ་གང་ཡང་མེད་ཟེར། ཏེ་དུས་ཚོད་མེད་མི་འབད་བ་ཅིན་ཨིན་ཅི་མིན་ཅི་བལྟ་དགོ་ཟེར་མེད་གསུངས་མས། དེ་ནང་ལུ་གནམ་མེད་ས་མེད་ཀྱི་དོན་དག་སྦོམ་ཏེ་ད་ཁྱེད་ལུ་ཕན་མི་གི་དེ་ཚུ་ག་ནི་ཡང་མེད་ཟེར་གསུངམ་ཨིན་པས། ལོང་མེད་རྣམས་ཀྱིས་བལྟ་བར་མི་བྱ་སྟེ། དགོས་འདོད་སྙིང་པོ་གང་ཡང་མེད་ཕྱིར་རོ་ཟེར། དེ་ལས་ཕལ་ཆེར་ཡུལ་སྐད་བརྗོད་དུས་འདྲེན་པའི་ཕྱིར། སྙན་ཚིག་སྡེབ་སྦྱོར་བཟང་པོ་མ་མཆིས་ཟེར་མས། མང་ཆེ་བ་ང་བཅས་ར་ཡུལ་གྱི་ཕལ་སྐད་སྦེ་ཆ་མཉམ་གྱིས་གོཝ་སྦེ་ཏེ་གསུང་གསུངམ་འབད་ནི་འདི་གིས་དེ་ནང་ལུ་སྙན་ངག་གི་ཏེ་སྙན་ཚིག་དེ་ལས་སྡེབ་སྦྱོར་གྱི་རིམ་པ་ཏེ་ཚིགས་བཅད་ཀྱི་རྣམ་གཞག་དེ་ཚུ་ག་ནི་ཡང་མེད་གསུངས་མས། བཟང་པོ་མ་མཆིས་ཤིང་། དེ་དང་ཕྱོགས་ར་ཚད་པའི་རྣམ་ཐར་གཞན་དང་དཔེ་ཆ་གཞན་གྱི་འགྲོ་ལུགས་ལྟར་དུ་སྦེ་ས་བཅད་ལེ་ཚན་གོ་རིམ་འདི་ཚུ་ཡང་ཏེ་དེ་ནང་ལུ་ཐོག་མ་དགེ་བ་ཀླད་ཀྱི་དོན་ལུ། བར་དུ་དགེ་བ་གཞུང་གི་དོན་ལུ། ཐ་མ་དགེ་བ་མཇུག་གི་དོན་ལུ་ཟེར་དེ་བཟུམ་སྦེ་བཞག་བཞག་པའི་རྣམ་གཞག་ཡང་ག་ནི་ཡང་མེད། ལོ་རྒྱུས་སྣ་ཚོགས་གང་དྲན་ཚུལ་དུ་བཀོད་ཟེར། དེ་ནང་ཡོད་མི་ལོ་རྒྱུས་འདི་ཚུ་ཁོ་རའི་གི་ཐུགས་ལུ་ཤར་ཏེ་འོང་མི་འདི་ཚུ་ཡང་ཨ་ནི་སྐབས་ལུ་ཨ་ནི་མཛད་ཅི། ཨ་ནི་ལུ་ཨ་ནི་སྦེ་བྱུང་ཡི་ཟེར་མི་འདི་ཚུ་ཆ་མཉམ་མར་ཏེ་ད་ག་ཐུགས་ལུ་དྲན་མི་འདི་མར་བཀོད་བཀོདཔ་ཨིན། རང་གི་སེམས་ལ་གང་ཤར་མ་གཏོགས་པ་ཟེར། དེ་ནང་ལུ་བྲི་མི་འདི་ཚུ་ཏེ་སེམས་ལུ་ཐད་ཀར་ཐད་ཀར་ག་ཐུགས་ལུ་ཤར་འོང་མི་འདི་བྲི་བྲིཝ་མ་གཏོགས་ཅིག་དེ་ལས་གཞན་དུ་ཁོ་ཡི་ཤེས་པ་མེད་ཟེར། མི་ཤེས་པའི་ཤེས་མདོག་འབད། ཏེ་དེ་སྦེ་གནམ་མེད་ས་མེད་ཝའི་ང་རྣམ་ཐར་ཅིག་བྲི་དགོ་པས་ཟེར། ཨ་ནི་བྲི་བ་ཅིན་མི་བཏུབ་པས། མི་གིས་ང་ལུ་ཁ་བཏང་ནི་མས། ཨ་ནི་འདི་བཞག་དགོ་ནི་མས། དེ་བ་འདི་ཨ་ནི་སྦེ་འབད་བ་ཅིན་དྲག་ནི་མས་ཟེར་གནམ་མེད་ས་མེད་ཀྱི་གོ་རིམ་སྒྲིག། མཁས་པ་གཞན་གྱི་རྣམ་ཅོ་གུ་མ་ཧེ་ཧེམ་མིག་ཏོ་གུ་མ་རྐྱབ་རྐྱབ་སྦེ་བཟོ་བཟོ་ག་ནི་ཡང་མེད་གསུངས་མས། དེ་བཞིན་དེ་ལས་གཞན་ཁོ་རའི་གི་ཐུགས་ལུ་དྲན་མི་འདི་རྐྱངམ་ཅིག་མ་གཏོགས་ཅིག་པོ་གཞན་ཁོ་གིས་ཤེས་མི་ཤེས་ཟེར། མི་ཤེས་ཤེས་མདོག་ཁྲེལ་ལས་ཁུར་པོ་འདི་ཟེར་མས། མ་ཤེས་པའི་ཤེས་མདོག་མ་རྟོགས་པའི་རྟོགས་མདོག་ཟེར་ཡང་གུ་ལས་གསུངས་དེས་པ་སྨོ། མ་བཙུན་མི་གི་བཙུན་མདོག། ད་ཨ་ནི་མི་ཤེས་ཤེས་མདོག་བྱེད་པའི་གི་ང་བཅས་ར་གནས་སྐབས་ཀྱི་ཁྲེལ་བཟུམ་ཅིག་མས་ཟེར། ཨ་ནི་གི་ཁུར་ཆ་འདི་ད་ནི་མི་དགོ་གསུངས་མས། ཡང་ཡང་ཡིད་ལ་སེམས་ས་དེ་བཟུམ་ཅིག་ག་ནི་ཡང་མིན་ནུག་ཟེར། ག་ཅི་ར་འབད་རུང་དྲང་པོ་གི་ལམ་ལས། ཐུབ་དབང་ཆེན་པོ་དྲང་སྲོང་ལྷ་ཡི་ལྷ། དྲང་པོའི་ལམ་ལས་དྲང་པོའི་ལམ་ལ་འབྲས་བུ་ཉིད། དྲང་པོའི་ལམ་བཟང་འགྲོ་ལ་དྲང་པོ་བསྟན། དེ་ལས་དྲང་སྲོང་ཆེ་ཞིང་དྲང་མིན་ནམ་ཟེར་རྫ་དཔལ་སྤྲུལ་རིན་པོ་ཆེ་གིས་གསུངས་དོ་བཟུམ་སྦེ་ད་ཨ་ནི་འབད་བ་ཅིན་ཨ་ནི་ར་ཨིན་ཟེར། ད་ནི་མི་དགོས་ཡང་ཡང་ཡིད་ལ་སེམས། འདི་ནི་རང་ད་ཨ་ནི་རྣམ་ཐར་འདི་བརྩམ་མི་གི་དུས་ལགས། གང་ཤར་གཏམ་གྱི་ཕྲེང་བ་འདི་མར་གསུངས་མི་དུས་འདི་ཏེ་རང་ལུགས་གནམ་ལོ་ལྕགས་ཕོ་བྱིའུ། ལྕགས་ཕོ་བྱི་བ་གཞོན་ཧིང་མས། སྤྱི་ལོ་2012། ཏེ་2020ནང་ལས་ཏེ་ང་བཅས་ནཱ་2020གི་དབྱིན་ཟླ་3པ་ནང་ལས་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལས་ཏེ་ཀོ་བིཌ་19འདི་ཐོན་ཐོནམ་ཨིན་ལགས། ད་ཨ་ནི་ལས་རྒྱལ་བློན་འབངས་གསུམ་སྐྱབས་རྗེ་རིན་པོ་ཆེ་དང་བཅས་པའི་ཆོས་སྡེ་ཡོངས་རྫོགས་གནམ་མེད་ས་མེད་ཀྱི་ཏེ་ད་ཐུགས་ཚ་གྱང་བཞེས་ཏེ་ཨ་ནི་སྦེ་ཨིན། དེ་འབདཝ་ད་ལུ་ད་དེ་ལུ་བརྟེན་ཏེ་གི་རིམས་ནད་ཀོ་བིཌ་19གི་སྐྱེ་བོ་ཀུན། དབང་མེད་སྐུ་མཚམས་བསྡམས་པའི་དུས་རྟགས་སུ་ཟེར། ཁྲེ་ཁྲེ་ར་ད་ང་བཅས་ར་འགྲོ་འགྲུལ་བཀག་སྡོམ་ཨིན་ཟེར་ཨིན་མས། ད་འགྲོ་འགྲུལ་བཀག་སྡོམ་ཚར་ག་དེ་ཅིག་རྐྱབ་པ་ཕུན་ཚོགས་གླིང་འབད་བ་ཅིན་འགྲོ་འགྲུལ་བཀག་སྡོམ་ཚར་ལྔ་དེ་ཅིག་འགྱོཝ་མས། ང་བཅས་ནཱ་ཐིམ་ཕུག་དང་ཐིམ་ཕུག་ལུ་ཡང་ད་འགྲོ་འགྲུལ་བཀག་སྡོམ་ཚར་གསུམ་འགྱོཝ་མས་ལགས། ད་ཨ་ནི་འབདཝ་ད་ལུ་འགྲོ་འགྲུལ་བཀག་སྡོམ་འབད་ཆ་མཉམ་ར་རང་དབང་མེད་པར་སྐུ་མཚམས་བསྡམས་ཏེ་བཞུགས་པའི་སྐབས་ལུ་ཏེ་མཚམས་ཐོ་བཀལ། ད་ང་ཨ་ནི་བསྙེན་པ་བཏང་ནི་ཨ་ནི་སྒྲུབ་པ་རྐྱབ་ནི་ཟེར་འབདཝ་མེན་མས། ཏེ་ད་ནད་གཞི་གི་སྟབས་མ་བདེ་བར་གཞུང་གིས་སྦེ་ཏེ་བཀའ་འདི་འོང་མི་ག་ལས་ཏེ་དབང་མེད་སྐུ་མཚམས་བསྡམས་པའི་དུས་དག་ཏུ། གཞན་ལ་མི་ཕན་ནི་གསུངས་མས། ད་དེ་ལྟ་བུའི་གི་ཏེ་རྣམ་ཐར་འདི་གིས་གཞན་ལུ་མི་ཕན། རང་ཉིད་ངལ་བའི་རྒྱུར་ཟེར་རང་ཏེ་རྣམ་ཐར་འདི་བྲིས་སོང་ད་ལཱ་ཁག་ཡོད་ལགས། ཐ་ན་ལུ་ཨ་ནི་ཡི་གུ་ཤོག་ལྷེ་གཅིག་འབད་མི་ཅིག་ཕར་དང་ཚུར་བྲིས་བཏང་ནི་གི་དོན་དག་ལུ་ཏེ་ད་མནོ་བསམ་ལེ་ཤ་བཏང་དགོ། དུས་ཚོད་ལེ་ཤ་དགོཔ་ཨིན། ཨ་ནི་འབདཝ་ད་ལུ་ནཱ་རྣམ་ཐར་ཏེ་ང་བཅས་ར་སྐད་བཏང་ནང་འབདཝ་ད་ལུ་276། ཕར་དཔེ་གཟུགས་ནང་འབད་བ་ཅིན་ཤོག་ལྷེ་400ལྷགཔ་ཅིག་འདུག་སྨོ་ཤིག། ད་ཨ་ནི་ཏེ་ད་གཞན་ལ་མི་ཕན་རང་ཉིད་ངལ་བའི་རྒྱུར་མཐོང་བཞིན་ཟེར། ད་ནི་རྣམ་ཐར་འདི་ཤར་ནུབ་གཉིས་ཀྱི་ཡུལ་གྲུ་རུ་ཟེར། ཏེ་ནཱ་ཐིམ་ཕུག་དང་སྤུ་ན་ཁ་བཞུགས་པའི་སྐབས་སུ་ནཱ་སྦེ་བྲིས། ཏེ་ཕར་སྐུར་སྟོད་ལུ་བྱོན་མི་སྐབས་སུ་ལུ་ཕར་སྦེ་བྲིས་ཏེ་གི་སྦེ་ཤར་ནུབ་གཉིས་ཀྱི་ཡུལ་གྲུ་རུ་ཐུན་མཚམས་རྣམས་སུ་ཟེར། ཏེ་ལྟ་བུ་ན་བུ་མེན་གསུངས་མས། ལྟ་བུ་ན་བུ་ཁོ་ར་ཐུགས་དམ་གནང་། ཐུགས་དམ་གནང་མི་གི་ཐུན་མཚམས་ཟེར་བར་ན་ཀོ་ལས་ཀྱི་ཏེ་བྲེཀ་འདི་ཚུ་ནང་ལུ་ཏེ་བྲིས་བྲིསཝ་ཨིན་ཟེར་མས། ཐུན་མཚམས་རྣམས་སུ་འབད་ནས་བྲིས་པ་འདི་ཟེར། ལེགས་ཆ་སྲིད་ན་ཟེར། ད་དེ་ནང་ལས་ལེགས་པའི་གི་ཆ་གཞན་ལུ་ཕན་པའི་གི་ཆ་ཡོད་པ་ཅིན་ཕན་བདེའི་རྒྱུ་རུ་བསྔོ་ཟེར། སེམས་ཅན་ཐམས་ཅད་ལུ་གནས་སྐབས་ཕན་པ་དང་མཐར་ཐུག་བདེ་གི་རྒྱུ་རུ་གྱུར་ཅིག་གསུངས་མས། ཐུགས་རྗེ་ཟེར། ད་བསྔོ་བ་སྨོན་ལམ་འདི་ཨ་ནི་མདོར་བསྡུས་ཅིག་ར་མས་ལགས། ད་ཨ་ནི་འབདཝ་ད་དེ་ལྟར་རྗེ་མཁན་ཁྲི་རབས་70པའི་མཛད་བྱང་གཏམ་གྱི་ཕྲེང་བ་ཞེས་སམ། གསེར་སྐུ་བྱ་ཐུང་གི་གཏམ་རྒྱུད་ཅེས་བྱ་བ་རེ་ཞིག་རྫོགས་སོ་ཟེར། ད་ཨ་ནེམ་ཅིག་གིས་རྫོགས་པས་གསུངས་མས། ད་ཨ་ནི་གི་རྣམ་ཐར་འདི་ག་ཅི་སྨོ། རྗེ་མཁན་ཁྲི་རབས་70པའི་མཛད་བྱང་གཏམ་གྱི་ཕྲེང་བ་ཟེར་སླབ་རུང་བཏུབ་གསུངས་མས། གསེར་སྐུ་བྱ་ཐུང་གི་གཏམ་རྒྱུད་ཟེར་སླབ་རུང་བཏུབ། ད་ཨ་ནི་ཚར་གཅིག་རྫོགས་པས་གསུངས་མས། དོན་བཟང་ངོམས་ཡུལ་མ་མཆིས་ཤིང་། ཚིག་གི་སྦུན་པ་གསར་པའི་གཏམ། འདི་ཉིད་པར་དུ་བསྐྲུན་པ་ལ། དགེ་བའི་རྩ་བ་ཅང་མ་མཆིས་ཟེར། ད་པར་བཏབ་དགོ་པས། ཨ་ནི་སྦེ་ཟེར་འབདཝ་ད་ལུ་ཏེ་ཁོ་གིས་དེ་ནང་ལུ་ཏེ་དོན་བཟང་པོ་གཞན་ལུ་ངོམས་བཏུབ་པའི་གི་ཏེ་དོན་དག་ག་ནི་མེད་ཟེར། ཚིག་གི་སྦུན་པ་ཟེར་ཡར་ལས་མར་ཨ་ནི་སྦེ་འབད་ཡི་ཨ་ནི་སྦེ་འབད་ཡི་ཟེར། ཏེ་ཚིག་གི་སྦུན་པ་ཟེར་བ་ཅིན་པགས་ཀོ་ལགས། ད་ཨ་ནི་གསར་པའི་གི་གཏམ་ཨིན། ད་དེ་པར་བཏབ་སྟེ་གི་ཏེ་དགེ་བའི་རྩ་བ་ཡང་མི་འོང་གསུངས་མས། ཏེ་ཨིན་རུང་གསུངས་མས། འོན་ཀྱང་མཐོང་ཐོས་དྲན་པ་ཀུན། དྲང་པོའི་ལམ་ལ་ཞུགས་ནས་ནི་ཟེར། དེ་གིས་ཏེ་ག་ཅི་ཕན་ཐོགས་ག་ཅི་ཐུགས་ལུ་ག་ཅི་ཡོད་ཟེར་བ་ཅིན་ད་ཨ་ནི་རྣམ་ཐར་འདི་གསེར་སྐུ་བྱ་ཐུང་གི་གཏམ་རྒྱུད་འདི་དང་གཅིག་ཁར་མཐོང་བ་ཐོས་པ་ཏེ་ད་ལ་ཡི་གུ་ལྷག་ཚུགས་མི་འདི་ཚུ་རང་གིས་མཐོང་ལྷག་ཚུགས། ཏེ་ཡི་གུ་ལྷག་མ་ཚུགས་མི་འདི་ཚུ་ང་བཅས་ཨ་ནི་གི་ང་བཅས་ཀྱིས་པག་པག་བཏང་བཤིག་ཁྲེ་ཁྲེ་ཨིན་ས་ཚུད་ཁྲེ་ཁྲེ་མེན་ས་ཚུད། ད་ཨ་ནི་སྦེ་ཐོས་པའི་གི་དྲན་པ་ཀུན་དྲང་པོའི་ལམ་ལ་ཞུགས་ནས་ནི་ཟེར། ད་དེ་དྲང་པོ་དང་གཡོ་སྒྱུ་གི་ལམ་ལས་མེན་པར་དྲང་པོའི་ལམ་ལ་ཞུགས་ཞིནམ་ལས་ལས་ངན་ཚུལ་བཞིན་སྤྱོད་པའི་བློ་ཟེར། ཝའི་ཨ་ནི་འབད་བ་ཅིན་བཏུབ་པས། ཨ་ནི་འབད་བ་ཅིན་མི་བཏུབ་པས། ཨ་ནི་འབད་བ་ཅིན་ཆོས་དང་མཐུན་མས། ཨ་ནི་འབད་བ་ཅིན་མི་མཐུན་མས་ཟེར། ལས་ངན་ཚུལ་བཞིན་དུ་སྤྱོད་པའི་བློ་གྲོས་ཀྱི་སྣང་བ་ཐོབ་བཅུག་ཟེར། ཏེ་ཐོབ་མི་འདི་དེ་སྦེ་གནངམ་ཨིན་པས་ལགས། ཅེས་པ་འདི་ཡང་སྤར་བྱང་སྨན་ཚུལ་གྱི་ཚུལ་དུ་གསེར་སྐུ་བྱ་ཐུང་གིས་བྲིས་པ་དགེ་ལེགས་སུ་གྱུར་ཅིག་ཟེར། ད་ཨ་ནི་ཁོ་རའི་གི་ཁ་ཐུག་ལས་ཏེ་སྐྱབས་རྗེ་ཁྲི་རབས་70པ་ཁྲི་ཐོག་ལུ་བྱོན་ཏེ་གི་ལོ་25འཁོར་བའི་དུས་དྲན་གྱི་ཆེད་དུ་ལུ་ཏེ་ད་རྣམ་ཐར་འདི་གཞན་ལུ་བཀྲམ་བཀྲམ་ཨིན་ཟེར་མས་པ། ཁྲི་ལོ་25འཁོར་བའི་དུས་དྲན་གུས་བཀུར་ཞུ་ཆེད་གཟིགས་མོར་ཞུས་པ་ལགས་སོ་ཟེར། ད་ཨ་ནི་ད་ང་ཡང་ད་ཅི་གུ་ལས་མར་ཞུ་དོ་བཟུམ་སྦེ་ཨིན། ད་རྣམ་ཐར་འདི་ད་ང་བཅས་ར་ད་ཨ་ནི་གིས་རྫོགས་པས་ལགས། ད་ཕངས་ཅི་ཕངས་ཅི་ར་རྫོགས་ཅི་ཟེར་ཞུ་ནི། ད་རེས་ཀྱི་འདི་ཏེ་ལ་ལུ་ཅིག་འབད་བ་ཅིན་ཏེ་ང་བཅས་ཝའི་ད་ཨ་ནི་ནམ་ཅིག་མཇུག་བསྡུ་ཚུགས་ག་མནོ་སྟེ་སྨོ། ཏེ་དེ་ལས་ཏེ་ཡུལ་ཅིག་ལུ་ཨོམ་ཡང་ཉན་མས་པ་ལགས། ཉན་མི་ཨོམ་ཉན་ཤེས་མི་ཨོམ་ཉན། ཏེ་ད་རེས་ཀྱི་གསེར་སྐུ་བྱ་ཐུང་གི་གཏམ་རྒྱུད་བཟུམ་ཅིག་འབད་བ་ཅིན་ཝའི་ད་ལྟོ་ར་རྫོགས་མི་འོང་ང་མནོ་སྟེ་གི་སྦེ་མ་ཕངས་ཏེ་ལགས། ང་ར་བཟུམ་ཅིག་འབད་བ་ཅིན་གནམ་མེད་ས་མེད་ཕངས་ཅི་ཕངས་ཅི་ར་བཤད་ཅི་ལགས། ཏེ་ད་ཡར་ལས་མར་ཐད་ཀར་དུ་བཤད་དཔ་འདྲཝ་ཅིག་འབད་བ་ཅིན་ཆུ་ཚོད་75ཚུན་ཚོད་ཐོན་མ་ཐོན་འོང་ལགས། ཏེ་དེ་ཕངས་ཏེ་དེ་ནང་ལུ་ཚིག་ཚིག་རེ་རེ་བཞིན་དུ་ལུ་ང་བཅས་ལུ་ཕན་མི་གི་ལགས། ད་རེས་དེ་ང་བཅས་ར་དུས་དང་འབྲེལ་བའི་གི་གཏམ་བཟུམ་ཅིག་སྦེ་ཡར་སོ་ནུག་པ། དུས་སུ་བབ་པའི་གི་གཏམ། སྐབས་སུ་བབ་ག་ཅི་ལོ་དུས་སུ་བབ་པའི་ཆརཔ། སྐབས་སུ་བབ་པའི་གི་གཏམ་བཟུམ་ཅིག་སྦེ་རན་རན་མི་ཇ་བཟུམ་ཅིག་སྦེ་ཡར་སོངམ་ད་ལུ་ང་བཅས་དང་གཅིག་ཁར་འབྲེལ་བ་ཡོད་མི་ཙང་ཙང་མས་པ། ཨ་ནི་ལས་བརྟེན་ཏེ་གིས་ང་ཤེས་མི་བཟུམ་ཅིག་གི་དབང་དུ་བཏང་སྟེ་འབད་དེ་འབད་ས་ཅིག་རུང་དེ་ནང་ལུ་ཚིག་རེ་རེ་བཞིན་དུ་ལུ་ད་ང་གིས་བརྒྱ་ཆ་100གོ་ཡི་ག་ཟེར་བ་ཅིན་ཤོབ་ཨིན་ལགས། མ་གོ་མི་ལེ་ཤ་འདུག། ཨིན་རུང་གོ་གོ་འདི་ཆ་མཉམ་ར་ཏེ་ཕན་ཐོགས་པ་ཙང་ཙང་སྤྲོ་བ་ཆེ་ཏོག་ཏོ། རྒྱུད་ལུ་ཕན་ཏོག་ཏོ། སེམས་ལུ་ཕན་ཏོག་ཏོ། ཨའི་ཟེར་གདམས་ངག་ཟེར་རུང་དེ་བ་ལྷགཔ་ཅིག་མིན་ནུག་མནོ་སྟེ་གིས་སྦེ། ཏེ་ང་ཤེས་མི་གི་ཁ་ཐུག་ལས་འབད་དེ་འབད་ས་ཅིག་རུང་དུས་ཚོད་ཨ་ནེམ་ཅིག་འགོར་མི་འདི་ལགས། གནམ་མེད་ས་མེད་ཀྱི་ཕངས་ཏེ་གིས་སྦེ་བཞག་བཞགཔ་ཨིན་ཟེར་ཞུ་ནི། ཚིག་རེ་རེ་བཞིན་དུ་ལུ་ཏེ་ད་གནམ་མེད་ས་མེད་ཀྱི་ལགས་ང་བཅས་ར་གི་ཕན་མི་གི་ད་གདམས་ངག་དེ་གོ་བ་ལེན་ཚུགས་པ་ཅིན་རང་ལུ་ཚེ་འདི་ཕྱི་གཉིས་ཀ་ལུ་ཕན་མི་གི་ཉམས་ལེན་དེ་བ་ལྷགཔ་ཅིག་མེད་པ། ཏེ་ང་ར་ལུ་ཡང་གནམ་མེད་ས་མེད་ཀྱི་སྤྲོ་བ་བྱུང་ཡི་ལགས། ཏེ་ཨ་ནི་འབད་ནི་འདི་གིས་ད་གསན་མི་ཡོངས་ལུ་བཀའ་དྲིན་ཆེ་ཟེར། ཏེ་ང་ར་གིས་བཤགས་པ་ཕུལ་དགོཔ་ཅིག་ཏེ་དེ་དང་པ་ཅིག་གིས་ང་གིས་ལུང་མ་ཐོབ་ལགས། གཉིས་པ་ཅིག་གིས་ཏེ་ཏེ་གཞན་བཟུམ་སྦེ་གནམ་མེད་ས་མེད་ང་བརྩོན་འགྲུས་ཅན་ཅིག་མེན་ལགས། ཏེ་ལོག་ཅི་ལོག་ཅི་ར་ལྷག་མ་ཚུགས། ཏེ་ཚར་གཅིག་ལྷགཔ་ཅིག་ཏེ་ཕྲང་ཕྲང་མར་བཤད་འབདཝ་ད་ལུ་དེ་ནང་ལུ་ཏེ་གོ་མ་གོ་རང་གིས་གོ་མི་དང་མ་གོ་མི་འབད་བ་ཅིན་གོ་མི་ཆ་གཅིག་མ་གོ་མི་ཆ་གཉིས་འདུག། དེ་ལས་བརྟེན་ཏེ་གིས་ང་ར་ལུ་གནམ་མེད་ས་མེད་ཀྱི་དོགས་པ་ཡོད་ཟེར་ཞུ་ནི། ད་དེ་དང་ཅོག་ར་འཐདཔ་སྦེ་གནས་སྐབས་སུ་བར་ན་ཀོ་ལ་པ་གིས་ཏེ་ལོ་རྒྱུས་ཏེ་འདྲཝ་མ་འདྲཝ་རུང་ཏེ་ནཱ་ལུ་ཁྲི་རབས་70པ་ཁོ་ར་གིས་མ་གསུངས་ཏེ་འབད་ས་ཅིག་རུང་ཏེ་ང་བཅས་བག་མེད་ཀྱི་གཏམ་བཟུམ་ཏེ་སེམས་མཉམ་པར་མ་བཞག་པའི་དབང་གིས་སྦེ་སྟབས་བདེཝ་མ་བདེཝ་ཡང་དེ་རུ་ཐོན་འགྱོཝ་མས་ལགས། ཨིན་རུང་ང་ར་གི་ཁ་ཐུག་ལས་ཤ་ཚ་ཡི་གཏམ་ཤ་ཚ་ཡི་ཁ་ལས་གཏམ་ཧན་མི་ཐོན་ཟེར་མི་འདི་བཟུམ་ཅིག་སྦེ་ཏེ་མནོ་བསམ་བཏང་སྟེ་གིས་ཞུ་ཞུཝ་ཨིན། ད་དེ་དམ་ཅིག་གི་སྐྱབས་རྗེ་ཁྲི་རབས་70པ་ཁོ་ར་གི་རྣམ་ཐར་འདི་ནང་ལས་ང་གིས་དོན་འགལ་དང་མ་འབྲེལ་བ་ཉེས་པའི་གི་ཚོགས་ག་ཅི་ཡོད་མི་འདི་ད་ལྟོ་ཁྲི་རབས་70པ་ཁོ་ར་ང་བཅས་ཀྱི་ཕྱག་གི་གནས་དང་མཆོད་པའི་རྟེན་སྦེ་བཞུགས་ཡོད། ཁོང་སྤྱི་གཙུག་ལུ་བསྐྱེད་དེ་གིས་ཁོང་གི་སྤྱན་སྔར་ལུ་མཐོལ་ལོ་བཤགས་ནི་ཨིན་ཟེར་ཞུ་དོ་ལགས། ད་ནཱ་ལས་ཕར་དེ་གི་ལོ་རྒྱུས་དང་འབྲེལ་འདྲཝ་སྐྱབས་རྗེ་ཁྲི་རབས་70པ་ཁོ་ར་གིས་གང་ཤར་གཏམ་གྱི་ཕྲེང་བ་ནང་ལུ་མ་གསུངས་མི་ཏེ་ང་གིས་ཟ་ཁ་ཟུར་ཁ་ལས་སྦེ་དེ་ལས་ཨ་ཙི་རེ་སྟབས་བདེཝ་མ་བདེཝ་ཏེ་ང་ར་ལེ་ལོ་ཉོན་མོངས་གཞན་དབང་དུ་གྱུར་ཏེ་གིས་སྦེ་ཏེ་སོ་སོ་སྐྱེ་བོའི་གི་གཏམ་རང་ལུ་མ་ཕན་གཞན་ལུ་གནོད་གནོདཔ་ཐོནམ་ཡོད་པ་ཅིན་ཏེ་ཐུགས་ཀྱི་སེམས་མི་ཡོངས་ཀྱི་ཐུགས་ཀྱི་བཟོད་པ་བཞེས་གནང་ཟེར། གོངམ་ཨིན་རུང་འོགམ་ཨིན་རུང་འབྲེལ་བ་ཡོད་མི་ཨིན་རུང་མེད་མི་ཨིན་རུང་ཏེ་ཐུགས་ཀྱི་བཟོད་པ་བཞེས་གནང་ཟེར་ཞུ་ནི། ད་ང་ར་ལུ་བཟུམ་ཅིག་འབད་བ་ཅིན་གནམ་མེད་ས་མེད་ཀྱི་གོ་སྐབས་བཟང་པོ་ཅིག་དང་སྐལ་བ་བཟང་པོ་ཅིག་ཏེ་ད་མི་ཚེ་གཅིག་ནང་ལུ་མཇལ་མ་ཚུགས་པའི་གི་ཏེ་ད་ང་གིས་ད་ཚུན་ཚོད་ནང་འཁོད་ལུ་ཏེ་ད་ལེ་ཤ་བཤད་ཅི་ལགས། བཤད་པའི་གི་ནང་ལས་ང་ར་ལུ་སྤྲོ་བ་ཆེ་ཤོས་གནམ་མེད་ས་མེད་ཀྱི་ཕངས་ཤོས་ཅིག་ཏེ་ད་རེས་གང་ཤར་གཏམ་གྱི་ཕྲེང་བ་འདི་སྦེ་བྱུང་ཡི་ཟེར། ཏེ་ཕངས་མི་འདི་ཏེ་རྫོགས་འགྱོ་ས་ཅིག་མེན་ལགས། ཕངས་ཅི་ཕངས་ཅི་ཕངས་ཅི་ར་ཏེ་ད་ག་དེ་སྦེ་ར་ཡར་རྟ་ཡི་ས་ཐག་བཟུམ་སྦེ་ཡར་ད་འཐེན་བཞག་རུང་ར་འཐེན་མ་ཚུགས་པར་ཏེ་རུང་ཁོ་ར་དེ་ནང་ར་ཏེ་རྫོགས་པའི་སྒང་ལས་ཏེ་མཇུག་བསྡུ་དགོ་པས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་གསན་མི་ཡོངས་ལུ་བཀའ་དྲིན་ཆེ་ལགས། ང་རའི་གི་ཏེ་སངྒ་ར་ན་གི་ཊེ་ལི་གརམ་གྱི་སྡེ་ཚན་ནང་ལུ་ད་ཧ་ལམ་མི་7000ལྷགཔ་ཅིག་ཡར་སོ་ཡི་ལགས། དེ་བཟུམ་སྦེ་ང་བཅས་ར་དགེ་འདུན་རིན་ཆེན་རྗེས་དྲན་ཚོགས་པ་ནང་ལུ་མི་500ཡོད་ལགས། དེ་བཟུམ་སྦེ་སྨྱུང་གནས་ཀྱི་སྡེ་ཚན་ནང་ལུ་མི་300ལྷགཔ་ཅིག་ཡོད། ད་དེ་ལས་འབད་འབད་ཞིནམ་ལས་ཏེ་ད་ང་བཅས་ར་འབྲེལ་བ་ཡོད་རིགས་ཡོད་ཚད་ཅིག་ད་རེས་ནངས་པ་ག་ཏེ་གུ་ཏེ་ལས་ཕར་ཏེ་དེ་བཏང་མི་གི་ལོ་རྒྱུས་འདུག། ད་ཨ་ནི་འབདཝ་ད་ལུ་ཏེ་བརྒྱ་ཆ་100ཕན་མ་ཐོགས་ཏེ་འབད་ས་ཅིག་རུང་བརྒྱ་ཆ་1་དང་2་ར་ཕན་ཐོགས་རུང་ཆ་མཉམ་ར་ཏེ་ད་དེ་ང་བཅས་ར་བཟང་པོ་གི་ལམ་ལུ་ཞུགས་ནི་གི་ངན་པའི་གི་ལམ་འདི་སྤང་ནི་གི་ཙང་ཙང་ཨིན། ཨ་ནི་འབད་ནི་འདི་གི་རྩ་བ་འདི་ལགས། རྣམ་ཐར་འདི་ཧེ་མའི་འཕྲོས་ཟེར་མེན་པར་ཞིནམ་ན་རྣམ་ཐར་དང་ལས་གསུངས་མི་འདི་ཏེ་རང་རང་སོ་སོ་གི་སེམས་ལུ་ཏེ་མྱང་ཞིནམ་ན་སྦེ་སེམས་ལུ་བདག་འཛིན་འཐབ་ཞིནམ་ན་ཝའི་དེ་སྦེ་མེན་མེན་སྨ་རེ། ང་བཅས་རྩ་བའི་བླ་མ་གིས་ཨ་ནི་སྦེ་མཛད་ནུག། རྩ་བའི་བླ་མ་གིས་ཨ་ནི་སྦེ་གསུངས་དེས་ཟེར་མི་སེམས་ལུ་བསྐྱེད་ཞིནམ་ན་ད་གསུངས་སུ་ཏེ་འབདཝ་འདི་ཏེ་ད་ང་བཅས་འགྱོད་སྡིག་པ་ཁོང་དུ་དུག་སོང་དང་། ངོ་ཚ་འཇིགས་སྐྲག་འགྱོད་པ་ཆེན་པོས་བཤགས་ཟེར། ཕྱིན་ཆད་སྲོག་ལ་བབ་ཀྱང་མི་དགེའི་ལས། དེ་ལས་མི་དགེ་སེམས་ལ་དམ་བཅའ་བཟུང་ཟེར་གསུངས་དོ་བཟུམ་སྦེ་ཏེ་བླང་དོར་སྤང་བླང་འདི་ཚུ་ལག་ལེན་འཐབ་ཚུགས་པ་ཅིན་ཏེ་བླ་མའི་གི་ཐུགས་ཀྱི་དགོངས་པ་ཡང་དེ་གིས་རྫོགས། ཏེ་རང་དབང་དེ་བ་ལྷག་པའི་རང་ལུ་ཡང་ཏེ་དེ་བ་ལྷག་པའི་གི་ཉམས་ལེན་མེད་ཟེར་ཞུ་ནི། ད་དེ་དང་གཅིག་ཁར་ལུ་ད་ཚུན་ཚོད་ནང་འཁོད་ལུ་ང་གིས་ཏེ་ང་ར་གིས་མ་ཤེས་རུང་ལགས། དད་པ་དང་དག་སྣང་ཏེ་ད་གཙོ་བོ་བཏོན། ཏེ་ཀུན་ལུ་ཕནམ་ཅིག་ཡོད་པ་ཅིན་དམངས་ལུ་ཕནམ་ཅིག་ཡོད་པ་ཅིན་རོ་ཁྱི་ཚུ་ལུ་ཡང་བྱུག་ཟེར་གསུངམ་མས། ཏེ་ལྷག་པར་དུ་ང་བཅས་ཀྱི་ད་རེས་ཀྱི་དུས་རབས་ཏེ་ད་21པ་དེ་ནང་ལུ་ཏེ་ད་ང་བཅས་ཀྱི་འབྲུག་རྒྱལ་ཁབ་གཞན་ཁ་གི་ལོ་རྒྱུས་ང་བཅས་ཀྱིས་སླབ་ནི་མེད། ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ད་སྐྱབས་རྗེ་འཇིགས་མེད་ཆོས་ཀྱི་གྲགས་པ་བཟུམ་གྱི་བླམ་ག་ཡང་མེད་ཟེར་ཞུ་ནི་ལགས། མཁྱེན་པ་བརྩེ་བ་ནུས་པ་གཞན་དོན་གྱི་ཕྲིན་ལས་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་ཏེ་ད་ཕྱི་སོ་སོ་ཐར་པའི་གི་སྡོམ་པ་ནང་བྱང་ཆུབ་སེམས་དཔའི་གི་བསླབ་པ་གསང་བ་རིག་འཛིན་སྔགས་ཀྱི་དམ་ཚིག་སྡོམ་པ་གསུམ་གྱི་སྒོ་ལས་འབད་དེ་འབད་ས་ཅིག་རུང་ཐུགས་མཁྱེན་པའི་གི་མཁྱེན་པ་སེམས་ཅན་ལུ་བརྩེ་བའི་གི་སྙིང་རྗེ་མ་རུངས་པའི་གི་གདུག་པ་གཞོམ་པའི་གི་ནུས་པ་གི་ཁ་ཐུག་ལས་མཁྱེན་བརྩེ་ནུས་གསུམ་གྱི་ཁ་ཐུག་ལས་མནོ་བསམ་བཏང་རུང་དེ་བཟུམ་སྦེ་ང་བཅས་ར་ཏེ་མི་མང་ལུ་དམ་པའི་ཆོས་བཤད་པའི་གི་ལྗགས་དེ་བཟུམ་སྦེ་ཏེ་བསྟན་བཅོས་དེ་ཚུ་ག་ཅི་ར་བརྩམ་རུང་རྩོམ་ལུ་ཐོགས་པ་མེད་པ། དེ་བཟུམ་སྦེ་ཕས་ཀྱི་མ་རུངས་པ་དེ་ཚུ་མ་བཏུབ་པ་ཅིན་ཏེ་ཚིག་གཅིག་དང་གཉིས་ཀྱིས་ཟིལ་གྱིས་གནོན་ཚུགས་པའི་གི་རྩོད་པའི་གི་མཐུ་སྟོབས་ཀྱི་བདག་ཉིད་འཆད་རྩོད་རྩོམ་གསུམ་དང་ལྡན་པ་ལགས། ད་དེ་ལས་ཤེས་བྱའི་གི་ཡོན་ཏན་ལུ་ཏེ་ཁོ་ར་གིས་མི་ཤེས་གསུངས་ཏེ་འབད་ས་ཅིག་རུང་ར་པཎྜི་ཏ་ཅིག་བཟུམ་མའི་གི་མཁས་པ་ཨིན་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ཤེས་བྱའི་ཡོན་ཏན་ལུ་མཁས་པ། དེ་ལས་སྡོམ་པ་དམ་ཚིག་ག་ཅི་གི་ཐད་ལས་འབད་ས་ཅིག་རུང་སྐྱོན་མེད་པའི་གི་བཙུན་པ། ཐུགས་ཀྱི་བྱང་ཆུབ་ཀྱི་སེམས་འགྲན་ཟླ་དང་བྲལ་བ་འབད་ནི་འདི་གིས་བཟང་པོ། མཁྱེན་བརྩེ་མཁས་བཙུན་བཟང་གསུམ་དང་ལྡན་པ། ད་ཨ་ནི་བཟུམ་མའི་གི་ཏེ་རྣམ་ཐར་ཅིག་ང་བཅས་ཀྱིས་ད་ལྟོ་ཁོ་ར་ཞལ་དངོས་སུ་བཞུགས་བཞུགས་པ་བཞིན་དུ་སྦེ་ང་བཅས་ར་ཁོང་དང་གཅིག་ཁར་འབྲེལ་བ་འཐབ། ཁོང་ལས་བཀའ་ཆོས་ཟབ་མོ་དབང་ལུང་མན་ངག་འདི་ཚུ་ཐོབ། ཏེ་རྩ་བའི་བླ་མ་ཨིན། ཨ་ནི་བཟུམ་མའི་གི་རྩ་བའི་བླ་མ་ཅིག་བསྟེན་ཚུགས་མི་འདི་ང་བཅས་ར་འབྲུག་མི་ག་ར་བསོད་ནམས་བསགས་ནུག་ཟེར་སྐལ་བ་བཟང་ནུག་ཟེར་གནམ་མེད་ས་མེད་ཀྱི་སེམས་དགའ་དགོཔ་ཅིག་འདུག། དགའ་བ་སྒོམ་དགོཔ་ཅིག་འདུག། ཏེ་དེ་དགའ་བ་སྒོམ་ཙམ་ཅིག་གིས་མི་བཏུབ། ཏེ་ད་ལྟོ་ཁོ་ར་གི་ཞལ་ནས་གསུངས་བཞག་པའི་གང་ཤར་གཏམ་གྱི་ཕྲེང་བ་ནང་ལས་ བརྒྱ་ཆ་100་ང་བཅས་ཀྱིས་འབད་མ་ཚུགས་ཏེ་འབད་དེ་འབད་ས་ཅིག་རུང་དེ་ནང་ལས་ཆ་ཤས་ཅིག་ཨིན་རུང་ང་བཅས་ར་གིས་ལག་ལེན་བསྟར་ཏེ་གིས་འབད་བ་ཅིན་ཏེ་ང་བཅས་ར་འདི་ཕྱི་གཉིས་ཀ་ལུ་དེ་བ་ལྷག་པའི་གི་གདམས་ངག་མིན་ནུག་ཟེར་ཞུ་ནི་དང་འབྲེལ་ཏེ་གིས་སྦེ་ཏེ་དེ་ལྟ་བུ་ང་གིས་ད་ཐབ་ཐོབ་ཨ་རུ་ཨུ་རུ་བཏང་སྟེ་གིས་སྦེ་བཤད་པའི་གི་ཏེ་དགེ་བའི་རྩ་བ་འདི་གིས་ཏེ་སྤྱིར་གྱི་ཕན་བདེ་འབྱུང་གནས་སངས་རྒྱས་ཀྱི་བསྟན་པ་རིན་པོ་ཆེ་ཏེ་འཇིག་རྟེན་གྱི་ཁམས་འདིར་དར་ཞིང་རྒྱས་ལས་ཡུན་རིང་དུ་གནས། དེ་ལས་འཛམ་གླིང་སྤྱི་དང་བྱེ་བྲག་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་གོང་མ་ལྔ་དང་ཡབ་མེས་སྲས་གསུམ་གྱིས་དབུ་གཙོས་པའི་གི་རྒྱལ་བློན་འབངས་ཚུ་ཆ་མཉམ་ར་ཏེ་བདེ་བ་དང་ལྡན་སྡུག་བསྔལ་ལས་གྲོལ་བདེ་སྐྱིད་རྫོགས་ལྡན་གྱི་དཔལ་ལུ་ལོངས་སྤྱོད་པའི་གི་ཏེ་ཆེད་དུ་ཨིན་ལགས། ཏེ་སྐྱབས་རྗེ་ཁྲི་རབས་70་པ་རིགས་ཀྱི་བདག་པོ་འཇིགས་མེད་ཆོས་ཀྱི་གྲགས་པ་གི་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ད་གསུངས་སོ། ཏེ་ང་བཅས་ར་དཔལ་ལྡན་འབྲུག་པའི་གི་ཆོས་ཀྱི་ཁྲི་ལུ་མི་འཇིགས་གདོང་ལྔས་སྤྲས་པའི་ཁྲི་ལུ་དམ་པའི་ཆོས་ཀྱི་འཁོར་ལོ་ཟབ་མོ་བསྐོར་ཏེ་གིས་བཞུགས་ཡི། ནཱ་ལས་ཕར་ཡང་བསྐལ་པ་མ་སྟོངས་འཁོར་བ་མ་ཟད་སེམས་ཅན་མ་རྫོགས་ཀྱི་བར་དུ་ལུ་ཏེ་ད་མི་འཇིགས་གདོང་ལྔས་སྤྲས་པའི་གི་ཁྲི་ལུ་དུས་དང་རྣམ་པ་ཀུན་ཏུ་ང་བཅས་ར་སེམས་ཅན་ཐམས་ཅད་ཀྱི་སྐྱབས་དང་མགོན་པོ་བཞུགས་བཅུག་ཟེར་གསོལ་བ་བཏབ། སྨོན་ལམ་བཏབ་ནི་དང་འབྲེལ་ཏེ་རྣམ་ཐར་དེ་ལུ་འབྲེལ་བ་ཐོགས་རེ་ཐོགས་ཚད་ཅིག་ཏེ་གནས་སྐབས་སུ་ལྷ་མིའི་གི་བདེ་འབྲས་བརྒྱུད་མཐར་ཐུག་སངས་རྒྱས་ཀྱི་གོ་འཕང་ཐོབ་པའི་གི་རྒྱུར་གྱུར་བཅུག་ཟེར། དེ་ལས་དཔལ་ལྡན་བླ་མ་དམ་པ་ཞི་བར་གཤེགས་པ་རྗེ་བཙུན་བསྟན་འཛིན་དོན་གྲུབ་དང་ཏེ་བདེ་བར་གཤེགས་པ་དགེ་འདུན་རིན་ཆེན་ལ་སོགས་པ་བདེ་བར་གཤེགས་པ་ཐམས་ཅད་ཀྱི་ཐུགས་ཀྱི་དགོངས་པ་ཁྱད་པར་ཅན་གོང་ནས་གོང་དུ་ཡོངས་སུ་རྫོགས། ད་རེས་ང་གིས་བཤད་པའི་གི་རྣམ་ཐར་འདི་གིས་བླ་མ་དམ་པ་གོང་མ་འདི་ཚུ་གི་ཐུགས་དགྱེས་པའི་གི་མཆོད་པ་ལུ་གྱུར་ཏེ་གིས་སྦེ་དེ་གི་དགོངས་པ་རྫོགས། དགོངས་པ་རྫོགས་པའི་གི་བྱིན་རླབས་འདི་ཏེ་བདག་ཅག་རྣམས་ལུ་ཞུགས་ཏེ་གིས་སྦེ་བདག་ཅག་རྣམས་ཀྱང་དམ་པའི་གི་ཆོས་སྒྲུབ་པ་ལུ་བར་ཆད་མེད། འཇིག་རྟེན་ཆོས་བརྒྱད་ཀྱི་བློ་དང་བྲལ། སྐྱེ་བ་འདི་ལས་བཟུང་སྟེ་སངས་རྒྱས་ཀྱི་གོ་འཕང་མ་ཐོབ་ཀྱི་བར་དུ་ལུ་སྤྱིར་གྱི་སངས་རྒྱས་ཀྱི་བསྟན་པ་དང་ཏེ་བྱེ་བྲག་ཏུ་ང་བཅས་ར་བཀའ་བརྒྱུད་གོང་མ་དཔལ་འབྲུག་པ་རིན་པོ་ཆེ་ལ་སོགས་པ་བཀའ་བརྒྱུད་གོང་མའི་གི་རྣམ་ཐར་སྐྱོང་ཡི་གི་རྗེས་སུ་ཞུགས་ཏེ་གིས་ཏེ་དུས་དང་རྣམ་པ་ཀུན་ཏུ་དམ་པའི་ཆོས་སྤྱོད་པའི་སྐལ་བ་དང་ལྡན་པའི་གི་ཏེ་སྨོན་ལམ་ཏེ་དེ་སྦེ་ཞུ་དོ་ཟེར་ཞུ་ནི་དང་འབྲེལ་ཏེ་གིས་སྦེ། ད་བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཤིང་། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འགྲོ་ཀུན་དགེ་རྩ་ཇི་སྙེད་ཡོད་པ་དང་། བྱས་དང་བྱེད་འགྱུར་བྱེད་བཞིན་བྱེད་པ་དང་། བཟང་པོ་སྤྱོད་ཕྱིར་དེ་འདྲའི་ས་དག་ལ། ཀུན་ནས་ཀུན་ཀྱང་བཟང་པོར་རེག་གྱུར་ཅིག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་དེ་དག་ཐམས་ཅད་རབ་ཏུ་བསྔོ། དུས་གསུམ་གཤེགས་པའི་རྒྱལ་བ་ཐམས་ཅད་ཀྱིས། བསྔོ་བ་གང་ལ་མཆོག་ཏུ་བསྔགས་པ་དེས། བདག་གི་དགེ་བའི་རྩ་བ་འདི་ཀུན་ཀྱང་། བཟང་པོ་སྤྱོད་ཕྱིར་རབ་ཏུ་བསྔོ་བར་བགྱི། དཔལ་ལྡན་བླ་མའི་རྣམ་པར་ཐར་པ་ལ། སྐད་ཅིག་ཙམ་ཡང་ལོག་ལྟ་མི་སྐྱེ་ཞིང་། ཅི་མཛད་ལེགས་པར་མཐོང་བའི་མོས་གུས་ཀྱིས། བླ་མའི་བྱིན་རླབས་སེམས་ལ་འཇུག་པར་ཤོག། སྐྱེ་བ་ཀུན་ཏུ་ཡང་དག་བླ་མ་དང་། འབྲལ་མེད་ཆོས་ཀྱི་དཔལ་ལ་ལོངས་སྤྱོད་ཅིང་། ས་དང་ལམ་གྱི་ཡོན་ཏན་རབ་རྫོགས་ནས། རྡོ་རྗེ་འཆང་གི་གོ་འཕང་མྱུར་ཐོབ་ཤོག། བསྟན་པའི་དཔལ་འབྱོར་བླ་མའི་ཞབས་པད་བརྟན། བསྟན་འཛིན་སྐྱེས་བུ་ས་སྟེང་ཡོངས་ལ་ཁྱབ། བསྟན་པའི་སྦྱིན་བདག་མངའ་ཐང་འབྱོར་པ་རྒྱས། བསྟན་པ་ཡུན་རིང་གནས་པའི་བཀྲ་ཤིས་ཤོག་ཟེར་ལགས་སོ་ལགས། ད་གང་ཤར་གཏམ་གྱི་ཕྲེང་བ་ཏེ་ད་ཨ་ནེམ་ཅིག་གིས་རྫོགསཔ་ཨིན། ཏེ་ད་གསན་མི་ཡོངས་ལུ་ཏེ་ད་ཆ་མཉམ་ལུ་ཏེ་གསན་གནང་མི་འདི་ལུ་བཀའ་དྲིན་ཆེ། ཏེ་ད་ལུ་ཡང་བསྐྱར་ཞུ་ནི་ཅིག་ལགས། ཏེ་ང་གིས་དེ་ནང་ལུ་འཛོལ་འཛོལ་ནོར་ནོར་འཁྲུལ་འཁྲུལ་ལེ་ཤ་ཅིག་འོང་། ད་ཨ་ནི་ཚུ་ང་རའི་གི་སྐྱོན་མ་གཏོགས་ཅིག་པོ་གང་ཤར་གཏམ་གྱི་ཕྲེང་བ་ནང་ལུ་གི་སྐྱོན་མེན་ཟེར་ཞུ་ནི། ཏེ་ང་འཆད་པ་པོ་འདི་གིས་ཚ་ཁ་མ་ཚུདཔ་ལས་བརྟེན་ཏེ་ཏེ་ད་ཨ་ཙི་རེ་འཛོལ་འཛོལ་ནོར་ནོར་ལེ་ཤ་ཅིག་བྱུང་བྱུང་འོང་ལགས། ང་རའི་གི་སེམས་ལུ་དོགས་པ་གནམ་མེད་ས་མེད་ཡོད། ཨ་ནི་འདི་ཚུ་ནོར་བ་འདི་ཚུ་སངས་ཏེ་གིས་སྦེ་ཏེ་ཨ་ནི་ལས་ཨ་ནི་སྦེ་འཛོལ་སོང་ཟེར་ལ་ལུ་ཅིག་གིས་ང་ལུ་གསུང་ཡང་གསུང་ཡི་ལགས། ད་ཨ་ནི་སྦེ་ར་ཏེ་བཀའ་དྲིན་བསྐྱངས་ཏེ་གིས་སྦེ་འཛོལ་མི་དང་ནོར་མི་འཁྲུལ་མི་ཆ་མཉམ་ར་ང་འཆད་པ་པོ་འདི་གི་ནོར་འཁྲུལ་ཨིན། ང་གིས་འཆད་པའི་གི་ཏེ་རུང་རྣམ་ཐར་གང་ཤར་གཏམ་གྱི་ཕྲེང་བ་ཁོ་རའི་གི་ནོར་འཁྲུལ་མེན་ཟེར་ཏེ་དྲི་མ་མེད་པ་ཚངས་པའི་གི་གསུང་སྐྱོན་དང་བྲལ་བ་ཨིན་ཟེར་མི་ཅིག་ཏེ་ཆ་མཉམ་གྱི་ཐུགས་ཀྱི་དགོངས་པ་དེ་སྦེ་ཏེ་བཞེས་ཏེ་བཀའ་དྲིན་བསྐྱངས་གནང་ཟེར་ཞུ་དོ་ལགས། བཀའ་དྲིན་ཆེ།